ལགས། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ང་རའི་ཁ་ཐུག་ལས་བཀྲ་ཤིས་བདེ་ལེགས་ཀུན་བཟང་དང་བྱོན་པ་ལེགས་སོ་ཞུ་ནི་ལགས། མ་པ་འདི་སྟབས་ནོར་བུ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་རེས་སྐབས་ཅིག་ཏེ་ང་བཅས་ཀྱི་དམིགས་བསལ་གྱི་ལས་རིམ་ཕུལ་མི་འདི་གནམ་མེད་ས་མེད་ངོ་སྤྲོད་ཅིག་ཞུ་དགོཔ་ཅིག་མ་མཇལ་ལགས། ཏེ་ཨིན་དེ་ག་ར་འབད་རུང་འཕྲལ་འཕྲལ་སྐབས་ང་བཅས་མི་མང་ཤོས་ཅིག་ཏེ་ཐུགས་བདེ་ཁོམ་མེདཔ་འབདཝ་ད་ལུ་གཟིགས་མ་ཚུགས་པར་འོང་། ད་ཨ་ནི་འབདཝ་ད་ལུ་ད་རེས་སྐབས་ཅིག་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ལགས། ད་རྫོང་ཁག་གི་རྒེད་འོག་གི་ལྟེ་བ་ཚུ་ནང་ལུ་ཕར་འགྱོ་སྟེ་གིས་སྦེ་ད་དེ་ནང་གི་རྒེད་འོག་དང་འབྲེལ་བའི་གི་གོང་འཕེལ་གྱི་ལས་སྣ་འདི་ཚུ་ག་དེ་སྦེ་འགྱོ་དོ་ག་ཟེར་ལགས། ད་ཁོང་གིས་རྒེད་འོག་ལས་བརྒྱུད་དེ་གིས་སྦེ་ད་རྫོང་ཁག་བརྒྱུད་དེ་གིས་སྦེ་གཞུང་ལུ་ཕུལ་མི་གི་འཆར་གཞི་ལས་སྣ་དང་འཁྲིལ་ཏེ་གིས་སྦེ་གཞུང་གི་མ་དངུལ་ཚུ་ག་དེ་སྦེ་ཏེ་ལྷོད་དོ་ག་གནང་དོ་ག་ཟེར་ལགས། དེ་ལས་བརྟེན་ཏེ་གིས་སྦེ་རྒེད་འོག་གིས་སྦེ་ཏེ་སྤྱི་འོག་དང་གཡུས་སྒོ་ཚུ་ནང་གི་མི་སེར་ཚུ་ལུ་ད་གཞི་རྟེན་མཐུན་རྐྱེན་དང་གོང་འཕེལ་གྱི་ལས་སྣ་འདི་ཚུ་དུས་ཚོད་ཁར་ལུ་ག་དེ་སྦེ་ཏེ་ཕུལ་དོ་ག་འདི་ཚུ་མཁྱེན་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དེ་སྦེ་ལས་རིམ་འགོ་འདྲེན་སྒྲིག་སྟེ་གིས་སྦེ་ཕུལ་དོ་ཞུ་ནི་ལགས། ད་ད་རེས་ཀྱི་ཏེ་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་འདི་ཏེ་ནཱ་བཀྲ་ཤིས་གཡང་རྩེ་རྫོང་ཁག་ཏེ་ཡར་ལང་རྒེད་འོག་ནང་ལས་སྦེ་དེ་སྦེ་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ང་ར་གི་ཨེ་ཁ་ཐུག་ལས་སྦེ་ངོ་སྤྲོད་ཅིག་ཞུ་དོ་ཅིག་འབད་བ་ཅིན་ཏེ་ནཱ་ཡར་ལང་རྒེད་འོག་གི་རྒེད་འོག་ཚོགས་སྡེ་གི་ཁྲི་འཛིན་ཏེ་ཆོས་སྲུང་དབང་འདུས་ནཱ་བྱོན་ཏེ་གིས་སྦེ་ཨིན། ཏེ་ཁོ་ར་ཏེ་རྫོང་ཁག་ཚོགས་འདུ་གི་ཏེ་ཁྲི་འཛིན་སྦེ་ར་ཏེ་ཕྱག་ཞུ་སྟེ་གིས་སྦེ་འདུག་ཞུ་ནི་ལགས། ད་དེ་དང་འདྲཝ་སྦེ་ར་དེ་གི་ཏེ་ཨེ་ཁ་ཐུག་ལུ་འབད་བ་ཅིན་ཏེ་ནཱ་ཡར་ལང་རྒེད་འོག་ཚོགས་སྡེ་གི་ཏེ་ཁྲི་འཛིན་འོག་མ་དམངས་མི་ཏེ་ཚེ་རིང་སྟོབས་ཀྱིས་ནཱ་བྱོན་གྱི་སྦེ་ཞུ་ནི་ལགས། ཏེ་དེ་དང་འདྲཝ་སྦེ་ཏེ་དེ་གི་ཨེ་ཁ་ཐུག་ལུ་འབད་བ་ཅིན་ཏེ་ནཱ་གི་བདག་སྐྱོང་འགོ་དཔོན་པདྨ་ཆོས་འཕེལ་ནཱ་བྱོན་གྱི་སྦེ་ཞུ་ནི། དེ་ལས་ལྟ་བུ་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ར་གི་འཚོ་བ་སོ་ནམ་ལུ་བརྟེན་ཏེ་མི་གི་ཏེ་རྒྱལ་ཁབ་ཅིག་འབདཝ་ད་ལུ་གཡུས་སྒོ་རྒེད་འོག་ཚུ་ནང་ལས་ཕར་སོ་ནམ་དང་སྒོ་ནོར་ག་དེམ་ཅིག་ཁག་ཆེཝ་ཨིན་ན་དེ་ལྟ་བུ་ནང་བུ་དེ་སྦེ་ར་ཞུ་དོ། ཏེ་ཨ་ནི་འབདཝ་ད་ལུ་ནཱ་ཡར་ལང་རྒེད་འོག་གི་ཏེ་རོགས་སོ་ནམ་རྒྱ་སྐྱེད་འགོ་དཔོན་ཏེ་ཨོ་རྒྱན་དགེ་ལེགས་ནཱ་བྱོན་ཏེ་གིས་སྦེ་ཨིན། ད་དེ་དང་འདྲཝ་སྦེ་ར་ཏེ་ནཱ་གི་སྒོ་ནོར་རྒྱ་སྐྱེད་འགོ་དཔོན་ཏེ་ཕུར་པ་རྡོ་རྗེ་ནཱ་བྱོན་ཏེ་གིས་སྦེ་ཞུ་ནི་ལགས། ཏེ་ནཱ་སྔ་ཕྱི་ར་ལུ་ང་བཅས་ཞུ་བ་འབད་བཞིན་དུ་དུས་ཚོད་ཏེ་གནང་མི་ལུ་བཀའ་དྲིན་ཆེ་ཞུ་ནི། ད་དེ་དང་དེ་བཟུམ་སྦེ་ར་ལགས། རྒེད་འོག་གཞན་མི་ཚུ་ནང་བཟུམ་སྦེ་ར་རོགས་ནཱ་གི་སྤྱི་འོག་གི་ཚོགས་པ་དེ་བཟུམ་སྦེ་གི་གཡུས་ཁ་གི་འགོ་ཤན་ཉེ་ཚན་འདི་ཚུ་ཡང་ནཱ་བྱོན་ཏེ་གིས་སྦེ་ཏེ་གྲལ་ཁར་གཏོགས་གནང་དོ། ཏེ་ད་རེས་ནཱ་ཡར་ལང་རྒེད་འོག་ནང་ལུ་ཡང་དེ་སྦེ་ར་འདུག། ཏེ་ནཱ་བུ་གིས་ཡང་ལགས་ད་རུང་ག་ཡང་ཁྲི་འཛིན་དང་ཁྲི་འཛིན་འོགམ་བདག་སྐྱོང་སྒོ་ནོར་སོ་ནམ་གྱི་གསུང་མི་རྐྱངམ་ཅིག་དེ་སྦེ་ཨིན་མས་ཟེར་ཐུགས་བཞེད་མ་གནང་བར་འབད་ཞིན་ན་རང་ལུ་དོགས་པ་བསམ་འཆར་དྲི་བ་རེ་ཡོདཔ་འདྲཝ་ཅིག་འབད་བ་ཅིན་དེ་ཡང་ནཱ་གིས་གོ་སྐབས་ཕུལ་དོ་ལགས། ད་དེ་ཚུ་ནཱ་གིས་གོ་སྐབས་ལེན་གནང་ཟེར་ཞུ་ནི་དང་གཅིག་ཁར་ལུ་ལགས་ཁྲི་འཛིན་ལགས། དང་པ་ར་ག་ར་ལུ་ང་གིས་གོ་སྐབས་དང་པ་འདི་ལགས། མ་གཞི་གི་མི་སེར་མང་ཤོས་ཅིག་གིས་ར་ང་བཅས་རྫོང་ཁག་21གི་རྒེད་འོག་205གི་སྐོར་ལས་ལེགས་ཤོམ་སྦེ་ར་མཁྱེན་དོ་འོང་ལགས། ད་ལ་ལུ་གིས་ཡར་ལང་རྒེད་འོག་ཟེར་མི་ག་ཏེ་ཨིན་ན་ཟེར་ཡི་ག་མི་ག་ཡང་མ་ཤེས་མི་ཡོདཔ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་སྤྱིར་བཏང་དང་པ་འདི་ངོ་སྤྲོད་བཟུམ་ཅིག་སྦེ་ཡར་ལང་རྒེད་འོག་གི་གནས་སྟངས་མི་རློབས་ཏེ་འདི་ནང་ལུ་ཏེ་གུང་སྟོང་འབད་རུང་འདྲ་གུང་པ་འབད་རུང་འདྲ་འདི་གི་སྤྱིར་བཏང་གནས་ཚུལ་བཟུམ་ཅིག་སྦེ་ལགས། བཀྲ་ཤིས་གཡང་རྩེ་རྫོང་ཁག་མངའ་འོག་གི་ང་བཅས་རྫོང་ཁག་ནང་ལུ་རྒེད་འོག་བརྒྱད་ཡོད་ཟེར་ཞུ་ནི་ལགས། ད་རྒེད་འོག་བརྒྱད་ནང་ལས་ང་བཅས་ཡར་ལང་རྒེད་འོག་འདི་མཐའ་ཟུར་གྱི་རྒེད་འོག་བཟུམ་ཅིག་བརྩི་སྲོལ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཡར་ལང་རྒེད་འོག་ནང་འདི་ད་ས་ཆ་གི་རྒྱ་ཚད་འདི་ཏེ་སི་ཀུ་ཝེར་ཀི་ལོ་མི་ཊར་90ཡོད་ཟེར་ཞུ་ནི། ཏེ་ང་བཅས་ཀྱི་རྒེད་འོག་ནང་ལུ་ཏེ་སློབ་གྲྭ་བར་མ་གཅིག་དང་ཆུང་བ་གསུམ་སློབ་གྲྭ་བཞི་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ང་བཅས་ཀྱི་ཏེ་ཁྲིམས་སྲུང་འགག་སྡེ་གི་དམག་ཁང་གཅིག། ཏེ་ང་བཅས་ཀྱི་སྨན་ཁང་དཔྱད་པ་ཅིན་ང་བཅས་ཀྱི་སྨན་ཁང་BHU ཏེ་སྡེ་རིམ་གཉིས་པ་སྨན་ཁང་མེ་ལོང་མཁར་དང་ཁྲ་སྒོམ་གྱི་གཉིས་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ང་བཅས་ཀྱི་ཏེ་ཨ་ལོ་གཅེས་སྐྱོང་གི་སློབ་གྲྭ་ལྟེ་བ་གསུམ་ཡོད་ཟེར་ཞུ་ནི། ཏེ་ང་བཅས་ཀྱི་ནཱ་མི་རློབས་དཔྱད་པ་ཅིན་ང་བཅས་ཀྱི་ཏེ་3800དེ་ཅིག་ཡོད། ཏེ་ང་བཅས་དགུང་གྲངས་ལས་དཔྱད་པ་ཅིན་ཏེ་དགུང་གྲངས་458དེ་ཅིག་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ཁྲི་འཛིན་ལགས་ཅིག་ང་དེ་སྦེ་ར་ཞུ་དོ་ལགས། ད་ང་བཅས་ཀྱིས་ག་ཅི་ར་འབད་རུང་གོང་འཕེལ་གྱི་ལས་སྣ་འདི་ཚུ་ད་འཆར་གཞི་བརྩམས་ཏེ་གིས་སྦེ་ཕར་ལུ་ལག་ལེན་འཐབ་པའི་གི་ད་ལཱ་ངོ་མ་འབད་བའི་གི་ནམ་དུས་ལུ་སྟབས་བདེ་མ་བདེ་འདི་མང་ཤོས་ཅིག་ག་ཅི་ལས་ཐོནམ་མས་ཟེར་བ་ཅིན་མང་ཆེ་བ་ཅིག་ང་བཅས་ཤར་ཕྱོགས་རྫོང་ཁག་གི་རྒེད་འོག་ཚུ་ནང་ལས་ཕར་འདི་ཨ་ནི་གུང་སྟོང་འདི་མང་སུ་མང་སུ་སྦེ་གནད་དོན་འདི་ཚབས་ཆེན་དང་ཚ་གྱང་ཅན་གྱི་གནད་དོན་ཅིག་སྦེ་ར་ཐོན་དོ་ཡོདཔ་མང་ཤོས་ཅིག་ནང་ར་དེ་སྦེ་ར་འདུག། ཏེ་ནཱ་འདི་མ་པ་གུང་སྟོང་མ་པ་ར་མེདཔ་ཨིན་ན་ཟེར་མི་ཅིག་ལགས། གུང་སྟོང་འདི་ཡོད་ལགས། གུང་སྟོང་ང་ར་གིས་ནཱ་ད་ལྟོ་རྒཔོ་སྦེ་ཕྱག་ཞུ་སྦེ་ལོ་10འགྱོ་དོ་ལགས། ཏེ་ང་ར་ནཱ་ཕྱག་ཞུ་བའི་ནམ་དུས་ལས་ཏེ་གུང་སྟོང་འདི་ཏེ་གནམ་མེད་ས་མེད་ཡར་སེང་འདི་མ་འགྱོ། ཨིན་དེ་འབད་རུང་ང་བཅས་ནཱ་གུང་སྟོང་གསུམ་འདི་ཏེ་དཀོན་སུ་ཅིག་ཨིན་མས་ལགས། ཏེ་ད་ལྟོ་ཡང་ང་བཅས་ཀྱི་ནཱ་ལུ་ཏེ་ཧེ་མ་ང་བཅས་ང་ར་ནཱ་འགོ་དང་པ་གཟིགས་ད་ཏེ་91དེ་ཅིག་འདུག་ལགས། ཏེ་ད་ལྟོ་འབདཝ་ད་97དང་98ཀྱི་ནང་ལུ་བཤད་དེ་ཡོད་ཟེར་ཞུ་ནི། ཏེ་གུང་སྟོང་འདི་ང་བཅས་ཁ་ཐུག་ལས་ཐབས་ལམ་ག་དེ་སྦེ་བཏོན་ཏེ་འབད་རུང་ཏེ་གུང་སྟོང་འདི་ཐོནམ་མས་ཟེར་ཞུ་ནི། གཅིག་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཁྲོམ་ཁ་ལས་ཕར་ཏེ་མི་འདི་ཚུ་ང་བཅས་ཀྱི་དཔལ་འབྱོར་གོང་འཕེལ་དང་འཁྲིལ་ཏེ་གིས་སྦེ་ཏེ་རང་རང་སོ་སོའི་བློ་འདོད་ལྟར་དུ་ཐོན་འགྱོ་ཞིནམ་ལས་ཏེ་ང་བཅས་ནཱ་ད་ལ་ལུ་ཅིག་དེ་སྦེ་ སྡོད་མི་འདི་སྦེ་ཟེར་ཞུ་ནི། ཏེ་ང་བཅས་ངོ་མ་འདི་ར་ང་བཅས་ཀྱིས་ལེགས་ཤོམ་སྦེ་ཞིབ་འཚོལ་འདི་ཚུ་འབད་བལྟཝ་ད་ལུ་ཏེ་གཅིག་ང་བཅས་ཀྱི་ཨ་ལུ་འདི་ཚུ་ག་ར་ཆོས་ཡོན་ཏན་ལྷགཔ་ཏེ་རང་ས་གི་གཞུང་གི་ནང་འབད་རུང་སྒེར་གྱི་ནང་འབད་རུང་ཏེ་ལཱ་འཆམ་འཆམ་རེ་ཅིག་ཕྱག་ཞུ་སྡོད་མི་གི་དེ་ལས་ང་བཅས་ཀྱི་གཡུས་སྒོ་ནང་ལུ་ཕམ་རྐྱངམ་ཅིག་ལུས་མས་ཟེར་ཞུ་ནི། དེ་ལས་ཕམ་གྱི་ལོ་དག་པ་ཅིག་དེ་ཞིནམ་ལས་དེ་ལས་ཕམ་འདི་ཚུ་ལུ་ཏེ་གཟུགས་ལུ་ན་ན་ཚ་ཚ་ཨ་ཙི་རེ་བྱུངམ་ད་ལུ་དེ་ལས་ཨ་ལུ་འདི་ཚུ་དང་གཅིག་ཁར་ཏེ་ཨ་ལུ་དང་གཅིག་ཁར་ཆ་འགྱོ་སྦེ་དེ་ལས་ཁྱིམ་གུང་སྟོང་སྟེ་དེ་སྦེ་ལུས་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དམངས་མི་ལགས་ཁྲི་འཛིན་འོགམ་ལུ་ཞུ་དགོ་ནི་མས་ལགས། ཅིག་ང་དེ་སྦེ་ར་ཞུ་དོ་ལགས། ནཱ་ཡང་ན་ཆུང་ཅིག་ཨིན་མས། ད་གུང་སྟོང་གི་ལོ་རྒྱུས་འབདཝ་ད་ལུ་མང་ཆེ་བ་ཅིག་ག་དེ་སྦེ་སླབ་མས་ཟེར་བ་ཅིན་ད་རེས་ནངས་པ་ཤེས་རིག་ཡོན་ཏན་ཏེ་གོང་འཕེལ་དང་ཡར་དྲག་འགྱོ། ད་མི་ཨ་ལུ་འདི་ཚུ་ག་ར་སློབ་གྲྭ་ནང་འཛུལ་མཐའ་མཇུག་ཁར་ལཱ་གཡོག་འཚོལ་ཏེ་གི་སྦེ་ཁྲོམ་ཁ་ནང་ལུ་སྦེ་སྡོདཔ་ད་ལུ་ཕམ་འདི་ཚུ་ཡང་དེ་སྦེ་འགྱོཝ་མས། ད་ལོགས་ཅིག་ཁ་ལས་ཤེས་རིག་ཡོན་ཏན་ཁག་ཆེ་ས། ལོགས་ཅིག་ཁ་ལས་ལྟ་མ་གཡུས་སྒོ་འདི་སྟོངམ་ཐོན་པ་ཅིན་ཤེས་རིག་ཡོན་ཏན་ལས་བརྟེན་ཏེ་གི་གཡུས་སྒོ་འདི་མེདཔ་འགྱོ་བ་ཅིན་འདི་གིས་འདི་ཏེ་ཉེན་ཁ་སྦོམ་སྦེ་ར་འོང་སྲིད་ནི་མས། འདི་ག་དེ་སྦེ་ཏེ་ནཱ་གིས་ད་གདོང་ལེན་ཅིག་འབད་ནི་གི་འཆར་གཞི་ཅིག་ག་དེ་སྦེ་མཐོངམ་མས་ལགས། འབྲུག་རྒྱལ་ཁབ་ནང་ལུ་ང་བཅས་ར་ཤེས་རིག་གི་ད་ཚད་གཞི་ལི་ཊ་རེ་སི་རེཊ་སླབ་མི་ལགས། འདི་འབད་བ་ཅིན་ང་བཅས་ར་ད་ལྟོ་གནམ་མེད་ས་མེད་རྒྱལ་ཁབ་གཞན་མི་དང་ཕྱདཔ་ད་འདི་ང་བཅས་འབྲུག་རྒྱལ་ཁབ་ནང་མི་ནུས་ཞུ་ནི་ལགས། ད་60་ལྷག་ཙམ་ཅིག་མས་ལགས། ང་བཅས་ཀྱི་ཨ་ནི་ཤེས་རིག་གི་ཨ་ནི་ཚད་གཞི་འདི་འབད་བ་ཅིན། དེ་འབདཝ་ད་ལུ་ད་ང་བཅས་ར་གུང་སྟོང་གི་ཅིག་ད་ཅི་ནཱ་སློབ་དཔོན་གྱིས་གསུངས་གནང་དོ་བཟུམ་སྦེ་ང་བཅས་ར་གུང་སྟོང་གི་གོང་ལས་ཁྲི་འཛིན་གྱིས་ཞུ་དེ་ལགས། ང་བཅས་ར་གུང་སྟོང་ཐོན་དགོ་མི་འདི་དམིགས་ཡུལ་གཙོ་བོ་ར་ཏེ་ང་བཅས་ར་ན་གཞོན་འདི་ཚུ་གིས་ཏེ་ཆོས་ཅིག་ལྷབ། ཏེ་དེའི་ཤུལ་ལས་ཏེ་ང་བཅས་ར་གཡོག་ཐོབ་རུང་འདྲ་མ་ཐོབ་རུང་འདྲ་ཏེ་ང་བཅས་ར་ས་གནས་ཁྲོམ་ཁ་ལས་ད་ཚོར་བའི་གནས་སྟངས་འདི་ང་བཅས་ར་གཡུས་ཁ་ལས་འབད་བ་ཅིན་ཏེ་ཕར་ཁྲོམ་ཁ་ལུ་ཨ་ཙི་ཅིག་བདེ་ཏོག་ཏོ་ཡོད་དོ་བཟུམ་གྱི་ཚོར་བ་ཤར་དོ་ཨིན་པས་ལགས། དེ་འབདཝ་ལས་བརྟེན་ཏེ་ད་གཡོག་ཐོབ་རུང་མ་ཐོབ་རུང་ཏེ་ན་གཞོན་འདི་ཚུ་གིས་ག་ར་གིས་ང་བཅས་ར་ཏེ་ཡར་ཁྲོམ་ཁ་ལས་ཕར་ཏེ་གཞིས་ཆགས་འབདཝ་ད་ལུ་ཏེ་ང་བཅས་ར་མཐའ་མཇུག་ལུ་ད་ཅི་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ཏེ་ང་བཅས་ར་གཡུས་སྒོ་ནང་ལས་ཕར་ཏེ་ས་གཞི་ག་ར་སྟོངམ་ཏེ་ཁྱིམ་ག་ར་གུང་སྟོང་སྦེ་ལུས། ཏེ་མཐའ་མཇུག་ལུ་ང་བཅས་ར་གཡུས་སྒོ་ནང་ལས་ཕར་སྡོད་མི་འདི་ང་བཅས་ར་ཕམ་རྒན་ཤོས་ཙང་ཙ་ལུས་ནི་གི་གནད་འགག་འདུག་པ་ལགས། ཨ་ནི་འབདཝ་ད་ལུ་གཙོ་བོ་ར་ཏེ་ང་བཅས་ར་གི་ད་གུང་སྟོང་གི་ཏེ་དཀའ་ངལ་འདི་སེལ་ཐབས་ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་འབད་རུང་ཏེ་ང་བཅས་ར་བཀའ་སློབ་འབད་རུང་ཏེ་ང་བཅས་ར་རྒྱལ་ཁབ་འདི་ཡར་ཅིག་བསྐྱེད་རུང་མར་ཅིག་བསྐྱེད་རུང་ང་བཅས་ར་ན་གཞོན་ཚུ་གི་ལག་པར་ཨིན་ཟེར་ཏེ་དུས་སྟོན་བརྩི་སྲུང་རྟེན་འབྲེལ་ག་ཏེ་གནང་རུང་ཏེ་གསུང་བཤད་དེ་སྦེ་ར་གནངམ་མས་ཞུ་ནི་ལགས། ཨ་ནི་འབདཝ་ད་ལུ་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་ཏེ་ཐུགས་བཞེད་ལེགས་ཤོམ་གནང་དགོཔ་ཅིག་འདུག་ཟེར་མནོཝ་མས་ལགས། ང་རའི་ཁ་ཐུག་ལས་འབད་བ་ཅིན། ཏེ་དེ་སྦེ་ཞུ་དགོ་མི་འདི་ཡང་ཏེ་ན་གཞོན་འདི་ཚུ་གིས་ད་ཆོས་ཡོན་ཏན་འདི་ལྷབ་ད་ཨིན་ཅི་མིན་ཅི་ང་བཅས་ར་ཁྲོམ་ཁ་ལུ་སྡོད་དགོཔ་འདུག་ག་ཟེར་ང་རའི་ཁ་ཐུག་ལས་ཏེ་དོགས་པ་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ང་བཅས་ར་ན་གཞོན་ཚུ་གིས་ཏེ་སྔོན་མ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གིས་དེ་སྦེ་ར་གསུངས་ནི་ལགས། ཏེ་ང་བཅས་ར་ཆོས་འདི་ག་ཏེ་འགྱོ་སྦེ་ལྷབ་རུང་ལྷབ་ཟེར། ཏེ་མཐའ་མཇུག་ལུ་ང་བཅས་ར་ཏེ་ཕྱག་ཞུ་ས་འདི་ང་བཅས་ར་གཡུས་སྒོ་ཏེ་རྒྱལ་ཁབ་ལུ་ཕྱག་ཞུ་བ་ཅིན་ཏེ་དཔལ་ལྡན་འབྲུག་པའི་ན་གཞོན་ར་ཨིན་ཟེར་དེ་སྦེ་གསུངས་ཏེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་འབད་བ་ཅིན་ཏེ་ཨ་ནི་བཟུམ་གྱི་དཀའ་ངལ་འདི་ད་ལོ་གཅིག་ལོ་གཅིག་ཡར་སེང་འགྱོཝ་ད་ལུ་ང་བཅས་ར་ན་གཞོན་གྱི་ཁ་ཐུག་ལས་ཏེ་ཐུགས་བཞེད་འདི་ལེགས་ཤོམ་སྦེ་གནང་། དེ་ལས་ང་བཅས་ར་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ད་ང་བཅས་ར་ཤེས་ཡོན་འདི་ཡང་ཁག་མི་ཆེ་ཟེར་ཞུ་ནི་མེན་ལགས། ཁག་ཆེ་ལགས། དེ་འབདཝ་ད་ལུ་ཏེ་ང་བཅས་ཀྱི་ད་གཡུས་སྒོ་གི་གནས་སྟངས་འདི་ཚུ་ཏེ་ན་གཞོན་འདི་ཚུ་གིས་ལེགས་ཤོམ་སྦེ་ད་ལྟོ་ཆུ་མ་གི་ལམ་ཟམ་པའི་སྦུག་དང་ལམ་མ་གི་ལམ་སྦུག་ཟེར་དོ་བཟུམ་སྦེ་ཏེ་ན་གཞོན་འདི་ཚུ་གིས་ད་ལྟོ་ལག་པར་མས་ལགས། ཨ་ནི་འབདཝ་ད་ལུ་ན་གཞོན་འདི་ཚུ་གི་ཁ་ཐུག་ལས་ར་གོང་ལུ་ཞུ་དོ་བཟུམ་སྦེ་ཏེ་ཐུགས་བཞེད་ཅིག་ལེགས་ཤོམ་སྦེ་ར་གནང་སྟེ་གིས་ཏེ་ཨ་ནི་གནངམ་འདྲཝ་ཅིག་འབད་བ་ཅིན་ཏེ་ད་ཅི་སློབ་དཔོན་གྱིས་གསུངས་མི་འདི་དཀའ་ངལ་འདི་ཏེ་ང་རའི་ཁ་ཐུག་ལས་ཏེ་སེལ་མ་ཚུགསཔ་མི་འོང་ཟེར་མནོཝ་མས་ལགས། ལགས་ཅིག་ད་འཕྲོ་མཐུད་དེ་ར་དམངས་མི་ལུ་ར་ཞུ་གེ་ལགས། ད་ཅི་རོགས་རྒེད་འོག་མང་ཤོས་ཅིག་ནང་ལུ་ར་ད་གུང་སྟོང་ལས་བརྟེན་ཏེ་གིས་འབདཝ་ད་ལུ་ད་གོང་འཕེལ་གྱི་ལས་སྣ་འདི་ཚུ་ལག་ལེན་འཐབ་ནི་འབད་རུང་ད་ལོ་ཐོག་གི་ཁྲལ་གྱི་རིགས་འདི་ཚུ་བསྡུ་ལེན་འབད་ནི་ནང་ལུ་སྟབས་མ་བདེཝ་ལེ་ཤ་ཐོནམ་མས་ཟེར། གདོང་ལེན་བྱུངམ་མས་ཟེར། མར་རོགས་བཙུགས་དགོ་ས་སྡེ་ཚན་ཁར་བཙུགས་དགོ་པས། བསྡུ་ལེན་འབད་ས་གི་མི་དང་མ་ཟིན། ཨ་ནི་གི་གནས་སྟངས་འདི་ནཱ་ལུ་མེད་ག་ལགས། དེ་སྦེ་ གུང་སྟོང་ལས་བརྟེན་ཏེ་སྟབས་མ་བདེཝ་འདི་ད་ལོ་གཅིག་ལོ་གཅིག་ད་ཐོན་དོ་ཟེར་ཞུ་ནི་ལགས། ད་སྤྱིར་བཏང་ད་ཅི་ནཱ་གོང་ལས་ཁྲི་འཛིན་གྱིས་ཞུ་དོ་བཟུམ་སྦེ་ང་བཅས་ར་ད་གུང་སྟོང་ཐོན་པའི་སྒང་ལས་ད་ང་བཅས་ར་སྤྱིར་བཏང་ང་བཅས་ར་གཡུས་སྒོ་ནང་ལུ་འབད་དགོ་པའི་ད་དཔེ་འབད་བ་ཅིན་ཆོས་ཕྱོགས་ཀྱི་ལས་རིམ་ཨིན་པས་ལགས། ཨ་ནི་ཚུ་འབདཝ་ད་ལུ་ཡང་ཏེ་ང་བཅས་ར་མི་འདི་ད་གུང་སྟོང་ཐོན་པའི་སྒང་ལས་ཏེ་མི་རློབས་འདི་ཉུང་སུ་ཉུང་སུ་སྦེ། ད་ང་བཅས་ར་སྤྱིར་བཏང་ང་བཅས་ར་ཟད་འགྲོ་ཐད་ཁར་ལུ་འབད་བ་ཅིན་ད་འཚོ་བའི་གནས་སྟངས་འབད་བ་ཅིན་ཨ་ཙི་ཅིག་ཡར་རྒྱས་འགྱོཝ་ད་ལུ་ཏེ་ང་བཅས་ར་ཨ་ཙི་དགའ་མ་ཚུགས་པའི་དཀའ་ངལ། ཏེ་ང་བཅས་ར་ད་གཡུས་ཁ་ལས་ཕར་ད་ཡར་རྒྱས་ཀྱི་འབད་རུང་ད་ཡར་རྒྱས་ག་དེམ་ཅིག་ད་གཞུང་གི་ཁ་ཐུག་ལས་མ་དངུལ་ད་འདི་ཚུ་གནང་སྟེ་འབད་རུང་ཏེ་ང་བཅས་ར་ཕར་ཏེ་ལོངས་སྤྱོད་མི་ཏེ་ཨ་ནི་ཟད་འགྲོ་ མ་དངུལ་འདི་ལོངས་སྤྱོད་མི་ཏེ་མི་རློབས་འདི་མེད་པའི་སྒང་ལས་ཏེ་ང་བཅས་ཀྱི་རྒེད་འོག་གི་ཁ་ཐུག་ལས་འབད་རུང་ཏེ་སྤྱིར་བཏང་ང་བཅས་རྒེད་འོག་གི་ཡར་རྒྱས་འབད་རུང་ཏེ་ཨ་ཙི་ཅིག་སྟབས་མ་བདེ་ཁག་ཁ་ཅིག་འོང་པས་ལགས། ད་འབད་རུང་ད་འདི་ཨ་ནི་མ་དངུལ་གྱི་ཏེ་གཞི་རྟེན་དང་ཨ་ནི་ཁེ་ཕན་འབྱུང་མི་འདི་ད་མི་རློབས་འདི་ཉུང་སུ་ཉུང་སུ་འབད་ནི་འདི་གིས་ཨ་ཙི་ཅིག་ཨ་ནི་འདི་མ་དངུལ་འདི་ང་བཅས་ར་གཞུང་གིས་གནང་མི་མ་དངུལ་འདི་ཨ་ཙི་ཅིག་ང་བཅས་ར་ད་འཕྲོ་བརླག་འགྱོ་དོ་བཟུམ་ཅིག་སྦེ་ཨ་ནི་བཟུམ་བྱུང་ནི་གི་ཉེན་ཁ་འདུག་ཞུ་ནི་ལགས། ལགས་སོ། ཁྲི་འཛིན་ལགས། ད་ཅི་ང་ད་ཅི་ནཱ་གི་ངོ་སྤྲོད་ནང་ལུ་ཏེ་ཡ་ལང་རྒེད་འོག་འདི་མཐའ་ཟུར་གྱི་རྒེད་འོག་བཟུམ་ཅིག་ཨིན་ཟེར། ཏེ་ལོགས་ཅིག་ཁ་ལས་ད་ང་བཅས་ཀྱི་གུང་སྟོང་དང་ཏེ་ད་ན་གཞོན་དང་འབྲེལ་བའི་དཀའ་ངལ་སེལ་དགོཔ་འབད་བ་ཅིན་རང་གི་རྒེད་འོག་དང་གཡུས་སྒོ་ཚུ་ནང་ལུ་ཕར་གཞི་རྟེན་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་སྤྲོད་དགོ་ནི་མས་པ་ལགས། ད་ཨ་ནི་འབདཝ་ད་ལུ་མཐའ་ཟུར་གྱི་ཨིན་ཟེར་ངོ་སྤྲོད་དང་ཕུལཝ་ད་ད་རེས་ནཱ་གཞི་རྟེན་མཐུན་རྐྱེན་མ་ཚངམ་སྦེ་ཡོད་པའི་གི་ལོ་རྒྱུས་བཟུམ་སྦེ་ར་དེ་སྦེ་ཚོར་དོ། ད་དེ་སྦེ་ཨིན་ན་ལགས། མ་པ་ང་བཅས་ཀྱི་རྒེད་འོག་འདི་མཐའ་ཟུར་ཟེརཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་མཐའ་ཟུར་ཟེརཝ་ད་ལུ་གནམ་མེད་ས་མེད་མཐའ་ཟུར་འདི་ག་ཏེ་ཡང་མིན་འདུག་ཟེར་ཞུ་ནི་ལགས། ཨིན་དེ་འབད་རུང་ང་བཅས་ཀྱི་རྫོང་ཁག་བཀྲ་ཤིས་གཡང་རྩེ་རྫོང་ཁག་གི་ང་བཅས་རྫོང་ཁག་ནང་ལས་བཅད་པ་ཅིན་ཨ་ཙི་ཅིག་ལམ་ཐག་རིང་སུ་ཅིག་སྦེ་དེ་སྦེ་ཡོད་ཟེར་ཞུ་ཡི་ལགས། ད་ང་བཅས་ཀྱི་མཐུན་རྐྱེན་འདི་ཚུ་འདི་ད་ལྟོ་མ་པ་གཞུང་གི་ཁ་ཐུག་ལས་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གི་སྦེ་ང་བཅས་ཀྱི་མཐའ་ཟུར་ད་ང་ར་གི་སྤྱི་འོག་འདི་མཐའ་ཟུར་ར་འདུག་སྟེ་སྤྱི་འོག་འདི་ཨིན་ཟེར་ཞུ་ནི། ཏེ་ཕར་ལུ་ཡང་ཏེ་ང་བཅས་ཀྱི་སློབ་གྲྭ་ཆུང་བ་ཅིག་གཞི་བཙུགས་གནང་། ཏེ་གློག་མེ་གི་མཐུན་རྐྱེན་འདི་ཚུ་ཡང་གཞུང་གིས་བཙུགས་གནང་ཡི་ལགས། ཏེ་ཨིན་དེ་འབད་རུང་ང་བཅས་ཀྱི་ཏེ་མཐའ་ཟུར་ཟེར་ང་བཅས་ཀྱི་ཞུ་དགོ་མི་ངོ་མ་འདི་ར་ཏེ་ང་བཅས་ཀྱི་ཏེ་རང་སོ་གི་རང་ང་བཅས་ར་གི་རྒྱལ་ཁབ་ཀྱི་སྲིད་བྱུས་ལས་བརྟེན་པའི་གི་ཏེ་གནས་སྟངས་ཅིག་ནང་ལུ་ཏེ་ཨ་ནི་འབད་ཞིནམ་ལས་ཏེ་ཕར་ང་བཅས་ཀྱི་ཏེ་སོ་ནམ་ཞིང་ལམ་མཐུན་རྐྱེན་འདི་ང་བཅས་ཀྱིས་སྤྲོད་མ་ཚུགས་པ་ལས་བརྟེན་ཏེ་ང་བཅས་ཀྱི་ག་དེམ་ཅིག་ར་ཏེ་ཐོན་ཁུངས་འདི་ཐོན་ཏེ་ཡོད་ཟེར་འབད་རུང་ཏེ་ཕར་སྡོད་མི་འདི་ཚུ་འདི་ང་བཅས་ཀྱི་མཐའ་ཟུར་གྱི་ཏེ་བརྩི་སྲོལ་ཡོད་མི་འདི་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་མ་པ་དམངས་མི་གིས་ཞུ་ཡང་ཞུ་སྟེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་མ་པ་ཁྲོམ་ཁ་བ་འདི་ང་བཅས་མཐའ་ཟུར་ཨིན་རུང་ག་ཏེ་ཨིན་རུང་ཨིན། ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་ག་ཏེ་དཀའ་ངལ་ཡོད་ས་ལུ་ག་ཅི་མེད་ས་ལུ་ཏེ་དཀའ་ངལ་འདི་ཚུ་སེལ་སྐྱིད་སྡུག་འདི་ཚུ་གནང་འབདཝ་ད་ལུ་ཏེ་དབྱེ་བ་འདི་ཏེ་གནམ་མེད་ས་མེད་ཅིག་མི་མཐོང་པས་ཟེར་ཞུ་ནི། ཏེ་ཨིན་དེ་འབད་རུང་ད་ལྟོ་གི་གནས་སྟངས་ནང་ལུ་ཏེ་ན་གཞོན་འདི་ཚུ་གིས་གཡུས་སྒོ་ནང་ལུ་སྡོད་མ་བཏུབ་པའི་གི་གནས་སྟངས་ཅིག་ད་རེས་ནངས་པ་ཨ་ནི་སྦེ་འགྱུར་ཏེ་འདུག་ཟེར་ཞུ་ནི། ཏེ་ཨིན་དེ་འབད་རུང་ང་བཅས་གཞུང་གི་ཁ་ཐུག་ལས་མཐུན་རྐྱེན་འདི་ཚུ་དེ་སྦེ་ར་གནང་། ཏེ་མ་དངུལ་འདི་ཚུ་དེ་སྦེ་ར་གནང་། ཏེ་མཐའ་ཟུར་གྱི་མི་སེར་འདི་ཚུ་ལུ་སྐྱིད་སྡུག་དཀའ་ངལ་འདི་ཚུ་དེ་སྦེ་ར་སེལ་གནང་པ་ཅིན་ཏེ་མཐའ་མཇུག་ལུ་ན་གཞོན་འདི་ཚུ་གིས་ང་བཅས་ཀྱི་གཡུས་སྒོ་ནང་ལུ་ལོག་འོང་ནི་གི་ཏེ་གོ་སྐབས་ཡང་ཏེ་སྦོམ་སྦེ་ར་ང་རའི་ཁ་ཐུག་ལས་དེ་སྦེ་མཇལ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་བདག་སྐྱོང་ལགས། ད་ང་ག་ཏེ་ར་ཞུ་སྟེ་འབད་རུང་བདག་སྐྱོང་ལུ་དང་པ་འདི་ད་བདག་སྐྱོང་གི་ལས་འགན་ཕྱག་འགན་འདི་ག་ཅི་ཨིན་ན་ཟེར་མི་འདི་དེ་སྦེ་ར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་རྒེད་འོག་ནང་ལུ་བཙག་འཐུ་ལས་གྲུབ་མི་ཁྲི་འཛིན་དང་ཁྲི་གསུམ་ཚོགས་པ་ལྔ་འབད་མི་ཅིག་གི་དོན་ལས་ཏེ་བདག་སྐྱོང་འགོ་དཔོན་ཅིག་དགོཔ་འདུག་ག་ཟེར། ཏེ་འདི་གཞུང་གི་ཏེ་ཟད་འགྲོ་འཕྲོ་བརླག་ཅིག་མེན་པས་ག་ཟེར་ཏེ་ཏེ་ལཱ་ག་ནི་ཡང་མེད་པར་ནཱ་ལུ་ཏེ་205འབདཝ་ཡ་ལས་ཏེ་བདག་སྐྱོང་འགོ་དཔོན་205འདི་ཨ་ཙི་ཙི་མེན་པས། ད་ནི་འབདཝ་ད་ནཱ་གི་དང་པ་ལས་འགན་གྱི་སྐོར་ལས་ཅིག་ལགས། ལས་འགན་འདི་གཙོ་བོ་ར་ང་བཅས་འཆར་གཞི་གི་ལས་སྣ་གི་འོག་ལུ་གཙོ་བོ་བཏོན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འཆར་གཞི་འདི་ད་ག་དེ་སྦེ་གཙོ་བོ་བཏོན་དོ་ཟེར་བ་ཅིན་ད་རྒེད་འོག་ཚོགས་སྡེ་གི་འཐུས་མི་ཚུ་ག་ར་རང་རང་སོ་སོ་གི་སྤྱི་འོག་གི་སྦེ་དེ་ལས་རྒཔོ་དང་དམངས་མི་འབད་རུང་རང་གི་སྤྱི་འོག་ནང་སྦེ་ཨ་ནི་སྤྱི་འོག་ཅིག་ཡོད་འབདཝ་ད་ལུ་ཁེ་ཕན་བརྟག་སྒྲིག་གི་ཏེ་འཆར་གཞི་བརྩམ་ད་ར་ཁེ་ཕན་བརྟག་སྒྲིག་གི་ལས་སྣ་འབྱུང་ནི་ཁེ་ཕན་བརྟག་སྒྲིག་གི་འབྱུང་ནི་གི་ཉེན་ཁ་སྦོམ་འདུག་པ་ལགས། ཨ་ནི་འབདཝ་ད་ལུ་ད་ང་བཅས་བདག་སྐྱོང་འགོ་དཔོན་འབད་བའི་སྒང་ལས་དེ་གི་དོན་ལུ་ཡང་ང་བཅས་ཀྱིས་ད་ང་བཅས་ར་གི་ཁེ་ཕན་བརྟག་སྒྲིག་ཨིནམ་ཤེས་པ་ཅིན་དེ་གིས་ང་བཅས་ཀྱིས་ད་གསོལ་འདེབས་བཟུམ་ཅིག་སྦེ་ད་དེ་སྦེ་ཨིན་པས་ཟེར་མི་འདི་ང་བཅས་ཀྱིས་ཞུ་འབདཝ་ད་ང་བཅས་ཀྱིས་ད་འཆར་གཞི་གི་ལས་སྣ་འདི་གཙོ་བོ་འདི་ར་ཨ་ནི་སྦེ་ཁེ་ཕན་བརྟག་སྒྲིག་གི་ལས་སྣ་འདི་ང་བཅས་ཀྱིས་ཨ་ནི་སྦེ་ཞུ་དོ་ཟེར་ཞུ་ནི་ལགས། དེའི་གུ་ལུ་ཏེ་དངུལ་གྱི་ཐད་ཁར་ཡོདཔ་ད་ལུ་ཡང་ཏེ་ང་བཅས་ཀྱིས་དངུལ་འབྲེལ་གྱི་ལས་སྣ་དངུལ་འབྲེལ་གྱི་དངུལ་དང་འབྲེལ་བའི་གི་ལཱ་ཐོན་པའི་སྐབས་ལུ་ཡང་ང་བཅས་ཀྱིས་ད་ཧེ་མ་འབད་བ་ཅིན་འདི་ཅེཀ་ནང་ལུ་སྦེ་ཀའུན་ཊར་སའིན་ཟེར་འབད་དགོ་པས་པ་ལགས། ད་ལྟོ་འབད་བ་ཅིན་ང་བཅས་ཀྱིས་ད་བིལ་འདི་ཡར་བཙུགས་པའི་སྒང་ལས་བིལ་འདི་གུ་ལུ་ང་བཅས་ཀྱིས་ད་བདག་སྐྱོང་གིས་འབད་འབད་ནི་དེ་གིས་ཨ་ནཱ་གུ་ལུ་ཀའུན་ཊར་སའིན་ཟེར་ཨ་ནི་ང་བཅས་ཀྱིས་རྐྱབ་སྦེ་ཏེ་དངུལ་དང་འབྲེལ་བའི་གི་ལཱ་དང་དེ་ལས་འཆར་གཞི་གི་དང་འབྲེལ་བའི་གི་ལཱ་ནང་ལུ་སྦེ་གཙོ་བོ་བཏོན་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་གིས་བལྟ་བ་ཅིན་ད་ལྟོ་མ་གཞི་ང་ར་བདག་སྐྱོང་འགོ་དཔོན་སྦེ་འབད་ནི་དེ་གིས་ཞུ་ཡང་མེན་ལགས། བདག་སྐྱོང་འགོ་དཔོན་འདི་ང་གིས་འདི་ད་གཞུང་གི་མ་དངུལ་འདི་འཕྲོ་བརླག་འདི་མེན་ཟེར་ཞུ་ནི་ལགས། ཨིན་རུང་ད་ངེས་གཏན་དགོཔ་འདུག་ག་མིན་འདུག་ག་འདི་ང་ར་གིས་ཞུ་བ་འདི་དེ་མི་བཏུབ་ལགས། ད་རུང་ནཱ་ལུ་བཞུགས་མི་ཁྲི་འཛིན་དང་ཁྲི་འཛིན་འོག་མ་མས། དེ་ལས་ཚོགས་པ་འདི་ཚུ་མས། ཁོང་ཚུ་གིས་ཨ་ནི་ཁོང་ཚུ་གིས་ཞུ་བ་ཅིན་དེ་ཨ་ཙི་ཅིག་ད་འབྲེལ་བ་འདི་ཁོང་ཚུ་ལུ་ཡོདཔ་བཟུམ་ཅིག་སྦེ་མཐོངམ་མས་ལགས། ང་ར་གིས་ཞུ་བ་ཅིན་འདི་ད་ང་ར་བདག་སྐྱོང་འགོ་དཔོན་འབད་ནི་དེ་གིས་ཞུ་དོ་བཟུམ་སྦེ་ཨ་ནི་སྦེ་ཡར་སོ་ཡི། ལགས། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ལགས། ཅིག་ནཱ་ལུ་ད་ནཱ་གི་ ད་ནཱ་ཁྲི་འཛིན་འབད་རུང་འདྲ་ཁྲི་འཛིན་འོགམ་འབད་རུང་འདྲ་ཏེ་རོགས་ཚོགས་པ་འདི་ཚུ་ག་ར་བཙག་འཐུ་ལས་གྲུབ་སྟེ་གིས་འོངམ་འབདཝ་ད་ལུ་ད་ངན་ལྷད་ཀྱི་དབང་དུ་དང་ཁེ་ཕན་བརྟག་སྒྲིག་གི་ནང་ལུ་འབྱུང་སྲིད་ནི་མས་ཟེར་མི་གི་ནཱ་གིས་དེ་སྦེ་གསུངས་ཏེ། ད་ནཱ་གི་འགོ་དཔོན་འདི་ཁྲི་འཛིན་དང་ཁྲི་འཛིན་འོགམ་ཨིན་མས། འགོ་ཁྲིདཔ་འདི་ལགས། དབུ་ཁྲིདཔ་ཟེར་རུང་འདྲ། ད་ནཱ་ཡང་ཞི་གཡོགཔ་ཚུ་གིས་ཁེ་ཕན་བརྟག་སྒྲིག་མི་འགྱོ་ངན་ལྷད་མི་འབད་ཟེར་མི་འདི་ག་དེ་སྦེ་ཁས་ལེན་འབད་ཚུགས་ལགས། ད་ཞི་གཡོགཔ་དང་བཙག་འཐུ་ལས་གྲུབ་པའི་གི་འཐུས་མི་ཚུ་གིས་འབད་འབདཝ་ད་ལུ་ཏེ་ཁྱད་པར་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཞི་གཡོགཔ་གི་ཁེ་ཕན་བརྟག་སྒྲིག་འབྱུང་ནི་འདི་མ་པ་འབྱུང་སྲིད་ལགས། ཨིན་རུང་ད་ཞི་གཡོགཔ་འབད་སྒང་ལས་ང་བཅས་ར་ཁྲི་འཛིན་དང་ཁྲི་འཛིན་འོག་མ་གི་འོག་ལུ་སྦེ་ཕྱག་ཞུ་དོ་པ་ལགས། ཨ་ནི་འབདཝ་ད་ལུ་རོགས་ཡར་ལས་བཀའ་སློབ་གནང་མི་འདི་ང་བཅས་ཀྱིས་འབད་འབདཝ་ད་ལུ་འདི་བརྒྱ་ཆ་ལས་འབད་བ་ཅིན་འདི་ང་གིས་འབད་བ་ཅིན་བརྒྱ་ཆ་ལས་བརྒྱ་ཆ་1་དེ་ཅིག་ར་ཨ་ནི་ཅིག་ཨིན་ཟེར་ང་ར་གིས་འདི་ཨ་ནི་སྦེ་ར་མནོ་བསམ་བཏང་དོ་ལགས། ཨིན་རུང་ད་ང་བཅས་ར་ཞི་གཡོགཔ་གིས་འབད་སྒང་ལས་བསྟུན་གྲོས་འདི་ཞི་གཡོགཔ་ཅིག་ཨིན་ཟེར་སླབ་པའི་སྒང་ལས་ང་བཅས་ར་གིས་ཐག་བཅད་དེ་གིས་སྦེ་འདི་འབད་ནི་མེད་པ་ལགས། ང་བཅས་ར་རྒེད་འོག་ཚོགས་སྡེ་གི་འཐུས་མི་ཚུ་ག་ར་ལུ་ད་ཞུ་བ་འདི་ཕུལ། དེ་ལས་ག་ར་དང་གཅིག་ཁར་བསྟུན་གྲོས་འདི་འབད་འབད་ང་བཅས་ཀྱིས་ཨ་ནི་སྦེ་ཐག་བཅད་འབདཝ་ད་ལུ་ད་ཨ་ཙི་ཅིག་འདི་ཉུང་སུ་ཅིག་སྦེ་ད་ཁོང་བཙག་འཐུ་ལས་གྲུབ་པའི་གི་འཐུས་མི་འབད་སྒང་ལས་རོགས་ཁོང་ཁོ་ར་གིས་རྒེད་འོག་འདི་ཁོ་ར་གིས་ར་འབད་སྤྱི་འོག་འདི་ཁོ་ར་གིས་འབད་འབད་སྒང་ལས་འདི་ལུ་ཨ་ཙི་ཅིག་གོ་སྐབས་འདི་མང་སུ་ཅིག་སྦེ་དེ་སྦེ་ར་ཡོད་ཟེར་ང་ར་གིས་འདི་ཨ་ནི་སྦེ་ར་མཐོངམ་མས་ཟེར་ཞུ་ནི་ལགས། ལགས་སོ། འདི་ཁ་སྐོང་ཡི་ག་ཁྲི་འཛིན་འབད་རུང་ཁྲི་འཛིན་འོགམ་འབད་རུང་། ང་རའི་བདག་སྐྱོང་འགོ་དཔོན་གྱིས་ཞུ་དོ་བཟུམ་སྦེ་ལགས། མ་པ་རྒེད་འོག་ནང་ལུ་བདག་སྐྱོང་འགོ་དཔོན་འདི་ངེས་པར་དུ་དགོ་པས་ཟེར་ཞུ་ནི་ལགས། ད་ག་ཅི་གི་ཐད་ཁར་འབད་རུང་ཏེ་ང་བཅས་ཀྱིས་ཏེ་བདག་སྐྱོང་འགོ་དཔོན་གྱིས་ཞུ་ཡང་ཞུ་སྟེ་ཏེ་ང་བཅས་ཀྱི་མི་སྡེ་ནང་ལུ་ཞབས་ཏོག་ཞུ་མི་འདི་ཚུ་ག་ར་ཏེ་ང་བཅས་ཚོགས་པ་དང་དམངས་མི་དང་རྒཔོ་འདི་ཏེ་མི་སེར་ཁོ་ར་གིས་ཏེ་ང་བཅས་ཚོགས་རྒྱན་གྱི་ཐོག་ལས་སྦེ་ཏེ་བཀོད་ནི་འདི་གིས་ཏེ་མ་པ་ང་བཅས་ཀྱིས་ད་ལྟོ་ཆ་འདི་དེ་སྦེ་ཞུ་ནི་མེད། ཨིན་དེ་འབད་རུང་ཏེ་ཨ་ནི་བཟུམ་ཐང་འདི་ཤོར་ནི་གི་ཏེ་ཉེན་ཁ་འདུག་ཟེར་ཞུ་ནི། ད་བདག་སྐྱོང་འགོ་དཔོན་འདི་ང་བཅས་ཀྱིས་ཏེ་དགོཔ་ངེས་བདེན་འདུག་ཟེར་ཞུ་མི་འདི་ཡང་ཏེ་བདག་སྐྱོང་འགོ་དཔོན་ཟེར་བའི་སྒང་ལས་ཏེ་ང་བཅས་ཀྱི་རྒེད་འོག་བདག་སྐྱོང་གི་མངའ་འོག་ལུ་ཞི་གཡོགཔ་འདི་ཚུ་ཏེ་ག་དེ་སྦེ་ཕྱག་ཞུ་དོ་ག་ཏེ་ཊའིམ་དུས་ཚོད་ཁར་ལུ་ག་དེ་སྦེ་ཡིག་ཚང་ནང་ལུ་ཕྱག་ལཱ་གནང་བར་འོང་དོ་ག་ཏེ་ཨ་ནི་འདི་ཚུ་ག་ར་བདག་སྐྱོང་འགོ་དཔོན་གྱིས་གཟིགས་མས་ཟེར་ཞུ་ནི། ཏེ་ཐ་ན་ང་བཅས་རྒེད་འོག་བདག་སྐྱོང་ནང་ལུ་ཏེ་སྒྲིག་ལམ་རྣམ་གཞག་གི་ཐོག་ལས་མི་སེར་འདི་ཚུ་གིས་བཀབ་ནི་ཅིག་མ་བཀབ་པར་འོང་སྟེ་འབད་རུང་ཏེ་འགན་ཁུར་འདི་བདག་སྐྱོང་འགོ་དཔོན་གྱིས་ཏེ་སྲུང་དགོཔ་བཟུམ་ཅིག་དེ་སྦེ་བྱེད་མས་ཟེར་ཞུ་ནི། ད་ང་བཅས་འདི་ང་བཅས་བཙག་འཐུ་གྲུབ་ནི་འདི་གིས་ཏེ་ང་བཅས་ཀྱི་མི་སེར་འདི་ཚུ་ལུ་ཏེ་ཁ་ཧན་ཏོང་ཏོ་ཅིག་སླབ་པ་ཅིན་ཏེ་ཁོང་གིས་ཏེ་ག་ཅི་ང་བཅས་ཀྱིས་ག་ཅི་མ་བྱིན་ཏེ་འབད་རུང་ཁོང་སེམས་དགའཝ་མས་ཟེར་ཞུ་ནི། དེ་མེན་པར་ང་བཅས་ཀྱིས་ཏེ་དེ་སྦེ་ཨིན་ཟེར་ང་བཅས་ཀྱིས་ལམ་ལུགས་དང་ཁྲིམས་ལུགས་དང་འཁྲིལ་ཏེ་སྦེ་ཏེ་ཁོང་ལུ་ཞུ་བ་ཅིན་ཁོང་གིས་ཏེ་གོ་བ་འདི་ཆེ་ཆུང་ལེན་ཞིནམ་ལས་ཏེ་ང་བཅས་ལུ་ཏེ་ཧེད་མེད་པའི་གི་ཏེ་ཧེད་ད་ཅིག་འཚོལ། ཏེ་ཁོང་གིས་ནོར་མེད་པའི་གི་ནོར་ཅིག་འཚོལ། དེ་ལས་སྐྱོན་དང་ཏེ་འཆར་གཞི་གོང་འཕེལ་གྱི་ལཱ་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཞུ་ནི་གི་ཐོ་ཕོག་ནི་བཟུམ་ཅིག་དེ་སྦེ་བྱེད་མས་ཟེར་ཞུ་ནི། ཏེ་བདག་སྐྱོང་འགོ་དཔོན་འདི་གིས་ཏེ་སྒྲིང་སྒྲིང་འབད་ཞིནམ་ལས་རྒེད་འོག་བདག་སྐྱོང་ནང་ལུ་སྒྲིག་ལམ་རྣམ་གཞག་གི་ཐད་ཁར་འབད་རུང་དངུལ་འབྲེལ་གྱི་ཐད་ཁར་འབད་རུང་ཏེ་ང་བཅས་ཀྱི་ག་ཅི་གི་ཐད་ཁར་འབད་རུང་ཏེ་འཛོམས་འདུ་ཅིག་ང་བཅས་ཀྱི་མི་སེར་དང་གཅིག་ཁར་འཛོམས་འདུ་ཅིག་རྐྱབ་སྟེ་འབད་རུང་ཏེ་བདག་སྐྱོང་འགོ་དཔོན་གྱི་ཁ་ཐུག་ལས་ལམ་ལུགས་དང་སྒྲིག་གཞི་འདི་ཚུ་ཨ་ནི་སྦེ་ཨིན་ཟེར་ཏེ་གསུང་གནངམ་ད་ཏེ་ཁོང་གིས་ཆ་བཞག་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ད་སོ་ནམ་རྒྱ་སྐྱེད་འགོ་དཔོན་ལགས། ད་སོ་ནམ་ལུ་ཡང་ང་དང་པ་དེ་སྦེ་ར་ཞུ་དོ་ལགས། ད་མ་གཞི་གིས་ག་ར་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་ཀྱི་མི་སེར་བརྒྱ་ཆ་60་70་དེ་ཅིག་འཚོ་བ་སོ་ནམ་ལུ་བརྟེན་སྡོདཔ་མས། ཨིན་དེ་ར་འབད་རུང་རང་རྒེད་འོག་དང་སྤྱི་འོག་དང་གཡུས་སྒོ་ནང་ལུ་སོ་སོ་སོ་འོང་མས། ད་ཨ་ནི་འབདཝ་ད་ནཱ་ཡར་ལང་གི་རྒེད་འོག་གི་མི་སེར་ཚུ་གི་ཁ་ཐུག་ལས་ལགས། འབྲུ་སྣ་གི་རིགས་འབད་དེ་གི་འབད་རུང་འདྲ། དངུལ་ཐོག་གི་རིགས་འབད་དེ་ར་འབད་རུང་འདྲ། དེ་མེན་པའི་གི་ཏེ་གཞན་སོ་ནམ་གྱི་ལཱ་འབད་རུང་འདྲ། ད་ག་ཅི་ར་འབད་དོ་ག་ཟེར་སེམས་ཤུགས་ག་ཅི་ལུ་གཙོ་བཏོན་ཏེ་གི་འབད་དོ་ག་ཟེར་ད་གནས་ཚུལ་བཟུམ་ཅིག་སྦེ་ལགས། སྤྱིར་བཏང་འབྲུ་སྣ་གུ་གི་རིགས་རྐྱངམ་ཅིག་མ་དོ་བར་ཤིང་འབྲས་ཀྱི་རིགས། དེ་ལས་ད་རེས་ནངས་པ་ཐོན་མི་ཀི་ནུ་ཝ་ཟེར་བ་ལགས། ཨ་ཅི་ཧེ་ཅུམ་ཟེར་སླབ་མས་ལགས། དེ་གི་རིགས་དང་དེ་ལས་གཞན་མི་དངུལ་ཐོག་ལྡུམ་ར་འདི་ཚུ་འབད་ནི་ཟེར་ཞུ་ནི། ལགས་སོ། དེ་འབདཝ་ད་ལུ་འདི་ནང་ལུ་དངུལ་གྱི་འོང་འབབ་འདི་གཙོ་བོ་འདི་ག་ཅི་ལུ་བརྟེན་ཏེ་བཟོཝ་སྨོ་ཁོང་གིས་ལགས། དངུལ་གྱི་འོང་འབབ་གཙོ་བོ་ར་འཚོ་བ་སོ་ནམ་ལུ་བརྟེན་སྡོད་ནི་འདི་གིས་ཅིག་ཨེ་མ་དེ་ལས་ཤིང་འབྲས་ཀྱི་རིགས་འདི་ཚུ་གིས་བཟོ་ནི་ཟེར་ཞུ་ནི། ལགས། དེ་ནང་ལུ་ད་ས་གནས་མང་ཤོས་ཅིག་ནང་འགྱོ་འབདཝ་ད་ལུ་ང་བཅས་ཀྱིས་ད་ད་རེས་ནངས་པ་ད་གནམ་གཤིས་འགྱུར་འགྲོས་དང་བསྟུན་ཏེ་འདི་གི་འགྱུར་བ་དང་བསྟུན་འབདཝ་ད་ལུ་ད་མི་སེར་ཚུ་གིས་ཏེ་སེམས་ཤུགས་བསྐྱེད་དེ་གིས་སྦེ་ད་ག་ཏེ་གོ་སྐབས་ཐོབ་མི་དེ་ལེན་ཏེ་གིས་སྦེ་ལཱ་རྩ་འགེངས་འབདཝ་མས་ཟེར། དེ་ད་འབད་བའི་མཐའ་མ་ནང་ལུ་ནད་འབུབ་ཀྱི་ཨིན་ལོ་འདི་ཨིན་པས་ལོ་ཟེར་མི་གི་སྟབས་བདེཝ་མ་བདེཝ་དཀའ་ངལ་ལེ་ཤ་བྱུངམ་མས་ཟེར་མས། ནཱ་ལུ་མེད་ག་ལགས་དེ་བཟུམ་གྱི། འཚོ་བ་གནས་སྟངས་ལས་བརྟེན་ནི་འདི་གིས་ཨ་ཙི་རེ་གནམ་གཤིས་འགྱུར་བ་ལས་བརྟེན་ཏེ་ནད་འབུབ་དང་ནད་གཞི་ཨ་ཙི་རེ་འདི་ཐོནམ་མས་ལགས། དེ་གདོང་ལེན་དང་སེལ་ཐབས་ལུ་འདི་ང་བཅས་ཀྱིས་ག་ཅི་འབད་སྨོ་ཟེར་བ་ཅིན་མི་སེར་འདི་ཚུ་ལས་བསྡུ་ལེན་འབད་དེ་སྨན་དང་ཨ་ནི་འདི་ཚུ་མཐུན་རྐྱེན་འདི་ཚུ་ང་བཅས་མཁོ་སྒྲུབ་འབད་དོ་ཟེར་ཞུ་ནི། ལགས། ད་ཅི་ཨ་ནི་སྦེ་ཞུ་བ་ད་ང་ད་ལྟོ་གོང་དུ་མ་ཞུ་བར་བདག་སྐྱོང་ལུ་ཞུ་གེ་ལགས། ཏེ་ད་མ་རོགས་ཁྲི་འཛིན་དང་ཁྲི་འཛིན་འོགམ་གཉིས་ཀྱི་ཏེ་གོང་འོག་གཉིས་ཀྱི་ཏེ་ཁ་སྐོང་ཞུ་ནི་ཡོད། ཅི་ག་ཏེ་ར་འབད་རུང་ཨ་ནི་སྦེ་འདུག་པ་ལགས། ད་ད་རེས་གཞུང་ལྟེ་བ་གིས་འབད་རུང་འདྲ། དམིགས་བསལ་དུ་ང་བཅས་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ད་ང་བཅས་རྒེད་འོག་སྤྱི་འོག་འདི་ཚུ་གིས་ད་སོ་ནམ་འདི་རང་མགོ་རང་འདྲོངས་བཟོ་གེ་མས་ཟེར། ག་དེམ་ཅིག་ཏེ་འཛུགས་སྐྱོང་འབད་ཚུགས་ཅིག་འབད་ཅིག་ཏེ་དངུལ་གྱི་འོང་འབབ་བཟོ་ནི་ནང་ལུ་གཙོ་བོ་བཏོན་ཟེར་དེ་སྦེ་ར་ཞལ་ལས་གསུངམ་མས། ལོགས་གཅིག་ཁ་ལས་མི་སེར་ཚུ་གིས་ལོ་གཅིག་གི་རིང་ལཱ་རྩ་འགེངས་འབད་བའི་མཐའ་མ་ལུ་ཚོང་ལམ་ཅིག་མེད། བཙོང་ས་གི་ས་གོ་ཅིག་མེད། དེ་ལས་ཏེ་འདི་ཚུ་མེདཔ་ཐལ། རི་འབད་བའི་སྒང་ལས་ཏེ་སང་ཕོད་འབད་བའི་སྒང་ལས་ག་ར་ར་དེ་ནང་ལུ་སེམས་པ་ཞུམ་མས་པ་ལགས། ད་ཨ་ནི་སྦེ་བདག་སྐྱོང་ནང་ལུ་ཚོང་འབྲེལ་དང་འབྲེལ་བའི་དཀའ་ངལ་མེད་ག་ལགས། ད་ལྟོ་གི་གནས་སྐབས་ནང་ལུ་འབད་བ་ཅིན་ང་བཅས་ཡར་ལམ་རྒེད་འོག་ནང་ལས་ཚོང་འབྲེལ་གྱི་ནང་ལུ་འདི་ཤུགས་འདི་ར་ཚོད་ཚོད་ཀྱིས་དེ་ནང་ལུ་ཤུགས་བཏོན་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་དང་པ་འདི་ར་ང་བཅས་ཀྱི་ཨེ་མ་འདི་ཨིན་མས་ལགས། ཨེ་མ་འདི་ང་བཅས་ཀྱི་ད་ལྟོ་ང་བཅས་རྒེད་འོག་གི་ནང་ལུ་བཟུམ་ཅིག་འབད་བ་ཅིན་ཨེ་མ་འདི་ཨེ་མ་གི་བཙོང་ས་གི་སྐོར་ལས་འདི་ད་ལྟོ་དཀའ་ངལ་མེད་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་རོགས་རྒེད་འོག་གཞན་མི་དང་ས་གོ་གཞན་མི་ནང་ལུ་མ་ཐོན་པའི་སྒང་ལས་ང་བཅས་ཀྱི་རྒེད་འོག་གི་ཨེ་མ་འདི་ཨ་ཙི་ཅིག་ཧ་སུ་ཅིག་སྦེ་ཐོན་དོ་བ་ལགས། ཨ་ནི་འབདཝ་ད་ང་བཅས་ཀྱིས་འདི་བཙོང་ཚར་དེའི་སྒང་ལས་བཙོང་ཚར་བའི་སྒང་ལས་ཙམ་ཅིག་དེ་ལས་རོགས་གཞན་མི་རྒེད་འོག་ནང་ལས་ཐོན་འབདཝ་ད་ཨེ་མ་གི་འདི་དཀའ་ངལ་མེད་ཟེར་ཞུ་ནི་ལགས། དེ་ལས་ད་ཚོད་བསྲེ་གཞན་མི་ཨིན་མས་ལགས། ཀོ་པི་འདྲཝ་དེ་ལས་ཀེ་བ་འདྲཝ་ཨ་ནི་བཟུམ་འབདཝ་ད་ལུ་ཀེ་བ་ཡང་རོགས་ཁོ་ར་མི་སེར་ཚུ་གིས་བཙོང་ཚུགས་མི་འདི་ཁོ་ར་གིས་ར་བཙོང་། དེ་ལས་བཙོང་མ་ཚུགས་མི་འདི་ད་སོ་ནམ་རྒྱ་སྐྱེད་པ་ཨིན་མས། སོ་ནམ་རྒྱ་སྐྱེད་པ་ལུ་ཞུ། སོ་ནམ་རྒྱ་སྐྱེད་པ་གིས་སྦེ་ཡར་རྫོང་ཁག་ལུ་འབྲེལ་བ་འཐབ་སྦེ་སྦེ་ད་ལྟོ་ཚུན་ཚོད་ར་འདི་དཀའ་ངལ་འདི་གནམ་མེད་ས་མེད་ཤུགས་སྦེ་འདི་མེད་ཟེར་ཞུ་ནི་ལགས། ཏེ་ཚོད་བསྲེ་འབད་མེདཔ་འགྱོ་མི་རུལ་འགྱོ་ནི་གི་ཨ་ནི་བཟུམ་འབད་བ་ཅིན་ད་ཨ་ནི་འདི་ཤིང་དང་ཤ་མུ་བཟུམ་སྦེ་ཨིན་མས། ཨ་ཙི་རེ་འདི་མ་པ་ར་ཐོན་པས་ཟེར་ཞུ་ནི་ལགས། ལགས་སོ། ཏེ་གནམ་མེད་ས་མེད་ང་ཞུ་དགོཔ་མེད་རུང་ནཱ་སྤྱི་འོག་གི་ཚོགས་པ་དང་མི་སེར་ཚུ་ནཱ་བཞུགས་ཏེ་གི་སྦེ་འདུག། ཏེ་ནཱ་བཞུགས་མི་ཚུ་གི་ཞལ་ལས་ད་མི་སེར་ཚུ་ལུ་ཏེ་དཀའ་ངལ་ག་ནི་མེད་ཟེར་ར་དེ་སྦེ་ཞུ་དེས་ལགས། ད་སྒོ་ནོར་ལགས། ད་སྒོ་ནོར་གྱི་ཁ་ཐུག་འབད་རུང་ཅིག་ང་བཅས་ཀྱི་སོ་ནམ་དང་སྒོ་ནོར་འདི་ཟུང་འབྲེལ་སྦེ་འགྱོ་དགོ་པས་ལགས། ད་ང་བཅས་མི་སེར་གྱི་སོ་ནམ་པ་ཅིག་འབདཝ་ད་ལུ་ད་ནཱ་གི་ཡར་ལང་གི་མི་སེར་ཚུ་གིས་ད་སྒོ་ནོར་ཟེརཝ་ད་ལུ་ཧེ་མ་གི་སྲོལ་འདི་ལུ་ར་གནས་ཏེ་གི་སྦེ་ཡིད་ནོར་རྐྱངམ་ཅིག་ལག་ལེན་འཐབ་ཨིན་ན་ཟེར། ཡང་ན་ད་རེས་ནངས་པ་དེང་སང་ད་འདི་གི་འགྱུར་བ་དང་འཁྲིལ་ཏེ་གི་སྦེ་ཐོན་ཤུགས་ཆེ་བའི་གི་ཏེ་བ་ནོར་འདི་ཚུ་ལུ་གཙོ་བཏོན་དོ་ག་ཟེར། དེ་ལས་ལྷག་སྟེ་གི་སྦེ་གཞན་མི་གི་ཏེ་ང་བཅས་ར་གི་ཏེ་དངུལ་འོང་འབབ་བཟོ་ཚུགས་པའི་གི་མི་སེར་འཚོ་སྐྱོང་འཐབ་ཚུགས་པའི་གི་ཐབས་ལམ་ལེ་ཤ་འདུག་ལགས། བྱམོ་གསོ་སྐྱོང་ལོ་ཕགཔ་གསོ་སྐྱོང་ལོ་ཉ་གསོ་སྐྱོང་ལོ་ད་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་ང་ར་ཡང་ནཱ་གནས་སུ་རུང་སྦེ་ལོ་གཉིས་ཙམ་ཅིག་ཡར་སོ་ཡི་ལགས། ཏེ་ང་ར་གིས་དེ་སྦེ་བལྟཝ་ད་འདི་ད་ན་ཧིང་གནམ་ལོ་2019ལས་འགོ་བཙུགས་ཏེ་གི་སྦེ་ཡར་རོགས་ཀ་ལིབ་ལས་འགུལ་གྱི་ཁ་ཐུག་ལས་སྦེ་ད་ཉོ་ནི་གི་ལགས། ཕྱི་ཁ་ལས་ཇར་སི་ཉོ་ནི་གི་བརྒྱ་ཆ་30རྒྱབ་སྐྱོར་སྦེ་དེ་ཐོག་ཁར་ད་རུང་ནོར་ཁྱིམ་རྐྱབ་ནི་གི་ལྕགས་ཤོག་དང་དེ་ལས་སི་མེནཊ་ཚུ་ཡར་ལས་སྤྲོད་འབདཝ་ད་དེ་ལས་ད་ལྟོ་འདི་ཧེ་མ་གི་བཟུམ་སྦེ་ཧེ་མ་གི་བཟུམ་སྦེ་མེན་པར་ད་ལྟོ་འདི་ང་བཅས་རོགས་མི་སེར་ཚུ་གིས་ཡང་ཏེ་ཇར་སི་གི་ཡིད་ནོར་གྱི་མེན་པར་ཇར་སི་ནང་ར་གཙོ་བཏོན་དོ་ཟེར་ཞུ་ནི་སྦེ་ལགས། ཏེ་ན་ཧིང་ད་གནམ་ལོ་2019ལུ་འབད་བ་ཅིན་ད་ང་བཅས་ཀྱི་ནཱ་ཡར་ལང་རྒེད་འོག་ནང་ཇར་སི་15དེ་ཅིག་ཏེ་ཕྱི་ཁ་ལས་ཕྱི་ཁ་རྫོང་ཁག་ལས་སྦེ་ཏེ་དེ་སྦེ་ལེན་ཏེ་ཞུ་ནི་སྦེ་ལགས། ཏེ་དེ་ཅིག་གནམ་ལོ་202021ནང་ལུ་དེ་ལས་ང་བཅས་ཀྱིས་17དེ་ཅིག་ལེན་ཚུགསཔ་ཅིག་ཞུ་ནི་སྦེ་ལགས། ཏེ་དེ་མ་ཚད་ད་ཧེ་མ་དང་ཕྱདཔ་ད་ད་རུང་ཡང་ཨ་ནི་བྱམོ་གསོ་སྐྱོང་འབད་ནི་ནང་ལུ་ཡང་སྤྲོ་བ་ཐོན་མི་ལེ་ཤ་ར་ཐོན་ཡི་ཟེར་ཞུ་ནི་ལགས། ད་བྱམོ་གི་ཕརམ་ཡང་ད་ཡོངས་བསྡོམས་ལྔ་དེ་ཅིག་ཨིང་སྐད་ནང་ལུ་འབད་བ་ཅིན་སེ་མི་ཀོ་མར་ཤལ་སྦེ་སླབ་མས་ལགས། 100ལས་ཡར་ད་སྦེ་ལགས། བྱམོ་ཨ་ནཱ་ལུ་ལྔ་དེ་ཅིག་གིས་རོགས་སྤྲོ་བ་བསྐྱེད་དེ་ད་ལྔ་དེ་ཅིག་ཟེར་ཞུ་ནི་སྦེ་ལགས། ལགས། ད་ཅི་ང་གིས་ཞུ་དོ་བཟུམ་ད་གཞན་མི་གི་ནང་ལུ་འདི་སྤྲོ་བ་བསྐྱེད་མི་མ་པ་ར་མེདཔ་ཨིན་ན་ཟེར་མས་ལགས། ད་འདི་བཟུམ་སྦེ་ཉ་ལུ་ཕགཔ་གསོ་སྐྱོང་གི་ཐབས་མི་ནང་ལུ་ལགས། ཉ་གི་ལྷོདཔ་ད་འདི་སྤྲོ་བ་བསྐྱེད་ས་ཅིག་ཡང་མ་མཐོང་ལགས། ཨིན་དེ་འབད་ཞུ་རུང་ད་ཕགཔ་གསོ་སྐྱོང་གི་ཐད་ཁར་ལྷོདཔ་ད་འདི་ད་ང་ལུ་མི་སེར་ཚུ་གིས་ཞུ་བ་ལྷོད་ཅི་ལགས། ཏེ་ན་ཧིང་གཞི་འབད་ས་ད་རུང་ཨ་ཙི་བ་ཇེཊ་ཀྱི་མ་དངུལ་གྱི་དཀའ་ངལ་ཐོནམ་ལས་ཨ་ཙི་ལུས་ཅི་ལགས། དུས་ཅི་འབད་བ་ཅིན་ད་ང་བཅས་འཆར་དངུལ་གསརཔ་ལུ་ཏེ་མ་དངུལ་ལས་བཞག་སྦེ་དེ་སྦེ་གཞི་བཙུགས་རོགས་ཕགཔ་གི་ཕཱརམ་ལྔ་དེ་ཅིག་གཞི་བཙུགས་འབད་ནི་སྦེ་དེ་སྦེ་ཐག་བཅད་དེ་ཟེར་ཞུ་ནི་སྦེ་ལགས། ལགས། ཅིག་ད་ལྟོ་ནཱ་ད་མཇུག་ར་ང་ཁྲི་འཛིན་ལུ་གོ་སྐབས་ཅིག་ཕུལ་གེ་ལགས། ཅིག་མ་པ་ད་རེས་ད་ང་བཅས་ར་གི་གཞུང་བཀའ་དྲིན་ཆེ་ལགས། གཞུང་ཞབས་བཀའ་དྲིན་ཆེ་འདི་གིས་ད་རྒེད་འོག་གཡུས་སྒོ་ཟེར་མེད་པར་ག་ར་ད་ཧ་ལམ་གཞི་རྟེན་མཐུན་རྐྱེན་ཚུ་ད་ཅི་ཁྲི་འཛིན་གྱིས་གོང་ལུ་ཞུ་དོ་བཟུམ་སྦེ་ར་ཧ་ལམ་ད་མི་སེར་གྱི་རེ་འདོད་དང་བསྟུན་ཏེ་གིས་ཁྱབ་ནུག་ལགས། ཁྱབ་ཡང་ཁྱབ་ནུག། ཐོབ་ཡང་ཐོབ་ཚར་ནུག་ཞུ་ནི་ལགས། ད་ཅི་ད་རང་བཞིན་གྱིས་ད་ང་བཅས་ར་གི་སྔར་སྲོལ་གྱི་ལམ་ལུགས་འདི་ད་འདྲེས་ཀྱི་སྦེ་ཉམས་མི་འགྱོ་ག་ཟེརཝ་ད་ལུ་ང་གིས་ད་ལྟོ་སྒོ་ནོར་ལས་རིགས་བསྒྲེས་ཏེ་ཞུཝ་ད་ལུ་ ད་ཨིན་ཅི་མིན་ཅི་ད་རེས་ནངས་པ་ད་ཐོན་ཤུགས་ཆེ་བའི་གི་བེ་ལ་དང་ད་འདི་ནོར་འདི་ཚུ་ལུ་ཐམས་ཅད་གཙོ་བཏོན་པ་གིས་འདི་མ་བཏུབ་བཟུམ་སྦེ་ལགས། ང་བཅས་ཀྱི་ཧེ་མ་གི་ཚེ་ཨི་ནོར་འདི་ད་མ་ནམ་ཅིག་གི་ཚེ་ཏེ་ཤུལ་ཡང་མེད་པར་ཡལ་འགྱོ་བ་ཅིན་འདི་གིས་ག་ཅི་བཟུམ་ཅིག་གི་མ་འོངས་པའི་གི་ཨ་ལུ་ཚུ་གི་གནས་སྟངས་ཅིག་ག་ཅི་བཟུམ་ཅིག་འོང་ག་ཟེར་མི་ཅིག་ལགས། ང་བཅས་ཀྱི་གཡུས་སྒོ་ནང་ལུ་ཏེ་ཧེ་མ་ཡོད་པའི་གི་སེམས་ཅན་འདི་ཚུ་ག་ར་ད་ཡོད་མས་ཟེར་ཞུ་ནི་ལགས། ད་ཐ་ན་ང་བཅས་ཀྱི་ཕགཔ་ཅིག་ལས་འགོ་བཟུང་སྟེ་འབད་རུང་ཏེ་ཧེ་མ་ང་བཅས་ཀྱི་གཡུས་ཕགཔ་ཟེར་ང་བཅས་ཀྱི་ཏེ་མ་འདྲཝ་ཅིག་ཏེ་གནམ་མེད་ས་མེད་གཟུགས་ཡང་སྦོམ་མ་འགྱོ་བར་ཆུང་ཀུ་སྦེ་ཏེ་ང་བཅས་ཀྱི་ཁོང་ལུ་ལྟོ་ཆས་འདི་ཚུ་བྱིན་རུང་ཏེ་ཨ་ཙི་ཅིག་གིས་ཕོ་དྲངས་སྦེ་ཏེ་གསོ་སྟེ་འབད་རུང་གནམ་མེད་ས་མེད་འཇམ་ཏོང་ཏོ་སྦེ་གསོ་ཚུགས་མི་གི་ཕགཔ་རིགས་ཅིག་ཏེ་གཡུས་སྒོ་ནང་ལུ་ང་བཅས་ཧེ་མ་དེ་སྦེ་མཐོང་ཅི་ཟེར་ཞུ་ནི་ལགས། ད་ང་བཅས་ད་རེས་ནངས་པ་ང་བཅས་ཀྱི་ཏེ་ད་ལྟོ་སྒོ་ནོར་གྱིས་ཞུ་དོ་བཟུམ་སྦེ་ང་བཅས་ཀྱི་ཏེ་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལས་ཏེ་ང་བཅས་ཀྱི་ཏེ་གཞུང་གི་ནང་མི་ཏེ་ཕགཔ་འབད་རུང་ཏེ་ནོར་འབད་རུང་རྒྱམ་འབད་རུང་ག་ར་ང་བཅས་ཀྱི་ཏེ་མི་སེར་འདི་ཚུ་གིས་ཏེ་ལག་ལེན་འདི་ལག་ལེན་འཐབ་མས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་གཡུས་སྒོ་ནང་གི་ཡོད་མི་ཧེ་མ་ཡོད་མི་འདི་ཚུ་འདི་ཡོད་ནི་གི་ཏེ་དུང་ཁ་ལྷོདཔ་གིས་མ་ཚད་པར་ད་ཡོད་ར་ཡོད་ནུག་ཟེར་ཞུ་ནི་ལགས། ད་ང་བཅས་གནམ་ལོ་2012ལུ་ཏེ་ང་ར་གི་རྫོང་ཁག་སྒོ་ནོར་འགོ་དཔོན་ལུ་ཞུ་སྟེ་གིས་སྦེ་ཏེ་ང་ར་གི་ཕར་ཕྱེ་མ་མེ་ལོང་མཁར་གྱི་སྤྱི་འོག་ནང་ལུ་ཏེ་མི་གཅིག་གིས་རྐྱངམ་གཅིག་ང་བཅས་ཀྱི་ཧེ་མ་གཡུས་ཕག་འདི་འདུག་ཟེར་ཞུ་ནི། ཏེ་ཨ་ནཱ་ལུ་ང་བཅས་ཀྱི་གཞུང་གིས་ཏེ་སབ་སི་ཌི་ལྕགས་ཤོག་དང་ཏེ་རྩི་ས་འདི་ཚུ་གནང་ཞིནམ་ལས་ང་བཅས་ཀྱི་ཁྱིམ་བཟོ་འདི་བདག་འཛིན་འབད་ནི་གི་ཐབས་ལམ་ང་བཅས་ཀྱིས་སྒྲིག་སྦེ་ཏེ་ལོ་གཅིག་གཉིས་དེ་ཅིག་འདི་ང་བཅས་ཀྱིས་བདག་འཛིན་འབད་ཏེ་ཨ་ནི་སྦེ་ད་ཐབས་ལམ་འདི་ཚུ་སྒྲིག་ཟེར་ཞུ་ནི། ཏེ་ང་བཅས་ཀྱི་ཕྱུ་གུ་འདི་ཚུ་ཡང་མར་བསམ་གཟུང་རྫོང་ཁག་ནང་ལུ་ཡང་ཏེ་སྒོ་ནོར་དག་པ་ཅིག་གིས་ནཱ་ལས་མར་ཡང་དེ་སྦེ་བཟོ་ནི་གི་དོན་ལས་ཏེ་ཁོང་ནཱ་ལས་ཉོ་སྦེ་བསྣམས་བྱོན་ཡི་ཟེར་ཞུ་ནི། ཏེ་ཨིན་དེ་འབད་རུང་ཏེ་ལོ་གཉིས་གསུམ་གྱི་རྒྱབ་ཁ་ལས་ཏེ་རང་བཞིན་གྱིས་ཕར་ང་བཅས་ཀྱི་གཡུས་ཕག་འདི་ཡལ་འགྱོ་ཡི་ཟེར་ཞུ་ནི། མ་པ་ལས་ར་ཏེ་མི་གིས་ར་ཏེ་གསོ་ནི་གི་སྤྲོ་བ་མེདཔ་མེནམ་འབད་ཞིནམ་ལས་ཏེ་ཁོང་ར་ཁོང་ལུ་ཡང་ན་ཚ་ཅིག་ཕོག་ཞིནམ་ལས་ཏེ་ག་དེ་སྦེ་ཨིན་ན་མ་ཤེས་པར་ང་བཅས་ཀྱིས་རབས་ཆད་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ནཱ་ང་བཅས་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ང་བཅས་ཀྱི་གཡུས་སྒོ་ནང་ལུ་ཧེ་མ་ཡོད་པའི་གི་ནོར་རིགས་འདི་ཚུ་བདག་འཛིན་འབད་ནི་འདི་ཁག་ཆེ་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་འདི་ནམ་ཅིག་གི་ཚེ་ང་བཅས་ཨ་ལུ་འདི་ཚུ་གིས་ཧེ་མ་ང་བཅས་ཀྱི་སེམས་ཅན་འདི་ཚུ་ག་བཟུམ་ཅིག་ཡོདཔ་ཨིན་ན་ཟེར། ཧེ་མ་ང་བཅས་ཀྱི་ཕམ་འདི་ཚུ་གི་སྒང་ལུ་གཡུས་སྒོ་ནང་ལུ་ག་དེ་སྦེ་གསོ་སྐྱོང་འཐབ་སྦེ་སྡོད་སྡོདཔ་ཨིན་ན་ཟེར་བའི་གི་ཏེ་ཨ་ནི་བཟུམ་སེམས་ཁར་དྲནམ་ད་ལུ་ཏེ་ང་བཅས་ཀྱིས་ཏེ་བརྟེན་ནི་དང་ཧེ་མ་ཨ་ནི་བཟུམ་ཨིན་ཟེར་མི་གི་ཏེ་གསུང་བཟུམ་སྦེ་འགྱོ་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི། ཏེ་ང་བཅས་ཀྱི་ད་ལྟོ་གཡུས་སྒོ་ནང་ལུ་ཏེ་ཧེ་མ་གི་དབྱིབས་བྱ་དང་དེ་ལས་དབྱིབས་ཕག་ཏེ་ནོར་འདི་ཚུ་ཏེ་ནོར་འདི་ར་འདི་ད་ལྟོ་ང་བཅས་བྱ་ཚམ་དང་ཁྲ་བམ་འདི་ཚུ་ཏེ་རེ་རེ་གཉིས་གཉིས་ཀྱིས་ད་ལྟོ་ཡང་ལག་ལེན་འཐབ་མས་ཟེར་ཞུ་ནི། ཏེ་ཨིན་དེ་འབད་རུང་ཕགཔ་དང་རྒྱམ་འདི་ཚུ་ཏེ་མ་པ་ལས་ར་ཡལ་འགྱོ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ཁྲི་འཛིན་ལགས། ད་ལྟ་མ་གནམ་མེད་ས་མེད་དུས་ཚོད་མི་ཐོབ་ལགས། ད་ང་བཅས་ཀྱིས་ལོ་ལྟར་བཞིན་དུ་ད་འཆར་ལོ་མཇུག་བསྡུ་གི་སྦེ་འབདཝ་ད་ད་འཆར་ལོ་12པ་འདི་ཡང་མཇུག་བསྡུ་ནི་གུ་ལྷོད། རྩིས་ལོ་འདི་ཡང་ཏེ་ཧ་ལམ་གཅིག་གཉིས་དེ་ཅིག་ལས་ཀྱི་ལྷག་ལུས་མེད། འབདཝ་ད་ལུ་ད་ཡར་ལང་རྒེད་འོག་དང་སྤྱི་འོག་གི་གཡུས་སྒོ་གི་མི་སེར་ཚུ་གི་ཁ་ཐུག་ལས་ད་རེ་བ་རེ་ཆེ་ཆེ་ག་ཅི་འདུག་ག་ཟེར། ནཱ་གི་འཆར་གཞི་12པའི་གི་ཏེ་འདི་ནང་ལུ་འཆར་གཞི་གི་ལས་སྣ་དང་འཁྲིལ་ཏེ་གི་སྦེ་གྲུབ་འབྲས་འདི་ཚུ་ག་དེ་སྦེ་བཏོན་ཏེ་གི་སྦེ་མི་སེར་ལུ་ཕུལ་ཏེ་ཡོད་ག་ཟེར་མི་ཅིག་ལགས། འཆར་གཞི་གི་ལས་སྣ་འདི་ཚུ་ཏེ་མ་དངུལ་འདི་ཚུ་ཁག་ཆེ་ཤོས་ར་ད་ཨ་ནི་མས་ཟེར་ཞུ་ནི། ད་ང་བཅས་ཀྱི་ཏེ་ཡར་ལང་རྒེད་འོག་བཟུམ་ཅིག་ནང་འབད་བ་ཅིན་ཏེ་འཆར་གཞི་ང་ར་གིས་ནཱ་ཕྱག་ཞུ་སྦེ་ཏེ་འཆར་གཞི་10པ་གི་ལས་སྣ་དག་པ་ཅིག་ང་ར་གིས་མཇུག་བསྡུ་ཡི་ཟེར་ཞུ་ནི། དེ་རྟིང་བདའ་སྦེ་འཆར་གཞི་11པ་གི་འཆར་གཞི་ཡང་ང་ར་བརྩམས། འཆར་གཞི་11པ་གི་ཏེ་ལས་སྣ་འདི་ཚུ་ཡང་ང་ར་ལཱ་འདི་ཚུ་མཇུག་བསྡུ་འབདཝ་ད་ལུ་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། བསམ་བཟོ་ཅི་ཟེར་ཞུ་ནི། ཏེ་མི་སེར་འདི་ཚུ་ལུ་མི་སེར་འདི་ང་ར་གི་མི་སེར་འདི་ཚུ་དེ་འབད་རུང་ཏེ་དེ་སྦེ་ར་སེམས་དགའ་དགའ་འོང་སེམས་བསམ་པ་རྫོགས་རྫོགས་འོང་ཟེར་ང་ར་གིས་དེ་སྦེ་ཞུ་ནི་ལགས། ཏེ་འཆར་གཞི་12པ་གི་ཐད་ཁར་ད་འཆར་གཞི་12པ་ཡང་ང་ར་གིས་བརྩམས། ཏེ་ང་བཅས་ད་ལྟོ་ཡོད་མི་གི་ཚོགས་སྡེ་འཐུས་མི་འདི་ཚུ་དང་མི་སེར་འདི་ཚུ་གིས་བརྩམས། ད་ལྟོ་ཕྱག་ཞུ་འབདཝ་ད་ལུ་ཏེ་ལོ་ཕྱེད་དང་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི། ད་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་གཙོ་བོ་ར་ཏེ་ང་བཅས་ཀྱི་མི་སེར་འདི་ཚུ་ལུ་དགོཔ་འདི་སོ་ནམ་ཨིན་པས་ཟེར་ཞུ་ནི། སོ་ནམ་གྱི་ནང་ལུ་ང་བཅས་ཀྱིས་མ་དངུལ་ཡང་འབོར་ཆེ་ཏོག་ཏོ་ཨ་ནཱ་ལུ་བཞག་ཡི། ཏེ་ཞབས་ཏོག་ཡང་ཨ་ནཱ་སོ་ནམ་ནང་ལུ་ར་གཙོ་བཏོན་སྦེ་ཞུ་ཡི་ཟེར་ཞུ་ནི། ད་ང་བཅས་ཀྱི་ད་ང་ར་གི་རྒེད་འོག་ནང་ལུ་འཆར་གཞི་12པ་གི་ནང་ལུ་ཏེ་གྲུབ་འབྲས་སྦོམ་ཤོས་ར་ཏེ་ང་བཅས་ཀྱི་ཞིང་ཆུ་གི་ཡུར་བ་འདི་ཚུ་ང་བཅས་ཀྱིས་གསརཔ་བཏོན་ནི་ཡོད་མི་འདི་ཚུ་བཏོན། ནམ་ཕྱེད་འབད་མི་འདི་ཚུ་ནམ་ཕྱེད་འབད་བྱིནམ་ད་ལུ་ཏེ་མི་སེར་གྱི་ཏེ་ སོ་ནམ་འཚོ་བ་ནང་ལུ་ཏེ་ང་བཅས་ཀྱིས་དེ་གིས་ར་ཕན་ཐོགས་ཤུགས་སྦོམ་ར་ཨ་ནི་བྱུང་ཡི་ཟེར་ཞུ་ནི། ད་ང་བཅས་སྤྱི་འོག་ལྔ་ནང་ལུ་ང་བཅས་ཀྱི་སོ་ནམ་ཞིང་ཆུ་གཡུར་བ་འདི་ཚུ་འདི་ད་ང་བཅས་ཀྱིས་རེ་རེ་གཉིས་གཉིས་ཨ་ཙི་རེ་ལུས་མ་ཤེས། ཏེ་གཞན་མི་འདི་ཚུ་ག་ར་ང་བཅས་ཀྱིས་ཞབས་ཏོག་ཞུ་ཡི། ཏེ་ཞབས་ཏོག་ཞུཝ་ད་ལུ་ཞུ་ཐངས་ཡང་ཏེ་རང་རང་ཚ་གིས་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་གཙོ་བོ་ར་ང་བཅས་ཀྱི་མི་སེར་འདི་བདེ་སྡུག་ཡོད་པ་ཅིན་ཏེ་ང་བཅས་གཞུང་འབད་རུང་འདྲ་ང་བཅས་རྒེད་འོག་བདག་སྐྱོང་འབད་རུང་རྫོང་ཁག་བདག་སྐྱོང་འབད་རུང་ཏེ་བདེ་ཏོག་ཏོ་ང་བཅས་ཕྱག་ཞུ་མི་འདི་ཚུ་ཡང་བདེ་ཏོག་ཏོ་ཨིན་པས་ཟེར་མནོ་སྦེ་ཏེ་ང་བཅས་ཀྱི་ཕྱག་ཞུ་ཐངས་འདི་ཚུ་ཡང་ཏེ་རང་རང་ས་གི་རིམ་པ་དང་འཁྲིལ་ཏེ་རང་རང་སོ་སོ་གི་ཐབས་གནས་སྐབས་དང་འཁྲིལ་ཏེ་འོང་ཟེར་ཞུ་ནི། ཏེ་གཞུང་གི་གོ་སྐབས་འདི་ལེགས་ཤོམ་སྦེ་ར་ང་བཅས་ཀྱི་རྒེད་འོག་བདག་སྐྱོང་ལུ་དབང་ཚད་གནང་། ཏེ་དབང་ཚད་ལག་ལེན་འཐབ་ད་ཡང་མི་སེར་དང་བསྟུན་གྲོས་འབད། ཏེ་མི་སེར་ལུ་ཁེ་ཕན་ཅིག་ཡོད་པ་ཅིན་ཏེ་ང་བཅས་ཀྱི་ཞུ་ས་དང་བཅར་ས་ག་ཏེ་མིན་འདུག་ཟེར་ཞུ་ནི། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་རྒེད་འོག་ནང་ལུ་ད་རེས་ཚོགས་པ་ལྔ་ཆ་ར་བཞུགས་ཏེ་ཡོད། ཏེ་དེ་བཟུམ་སྦེ་དམངས་མི་རྒེད་འོག་བདག་སྐྱོང་འགོ་དཔོན་ཏེ་དེ་བཟུམ་སྦེ་ད་རེས་ང་ར་གིས་དེ་སྦེ་ཟེར་ཞུཝ་ད་ལུ་མི་སེར་འདི་ཚུ་གིས་ཡང་ནངས་པ་གནངས་ཚེ་ང་བཅས་རྒྱང་མཐོང་ནང་ལུ་ཏེ་ཨ་ནི་ཚུ་ག་ར་གཟིགས་ཚུགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་རྒེད་འོག་བདག་སྐྱོང་གིས་ཏེ་ཕྱག་ག་དེ་སྦེ་ཞུ་སྨོ་ཟེར་བ་ཅིན་ཏེ་མ་དངུལ་འདི་ཚུ་ཡར་ལས་གཞུང་ཁ་ཐུག་ལས་འཆར་ལོ་ཏེ་ང་བཅས་ཀྱི་འཆར་ལོ་རེ་རེ་བཞིན་དུ་མ་དངུལ་འདི་ཚུ་ང་བཅས་ཀྱི་རྒེད་འོག་གི་ཚད་གཞི་དང་འཁྲིལ་ཏེ་གིས་ར་གནང་དོ་ཟེར་ཞུ་ནི། ཏེ་ཨ་ནི་གནང་མི་འདི་ཚུ་ཡང་ཏེ་ང་བཅས་ཀྱི་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་བཅས་ཀྱི་མ་དངུལ་འདི་ཏེ་ལོག་སྤྱོད་ཟེར་མི་འདི་ཏེ་ང་ར་ཁ་ཐུག་ལས་འབད་བ་ཅིན་སྤུ་ཙམ་ར་མེད་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་ཡར་ལས་གཞུང་གིས་གནང་མི་མ་དངུལ་འདི་ཏེ་འཆར་ལོ་རེ་ནང་ལུ་མ་དངུལ་ཨ་ནེམ་ཅིག་ཨིན་ཟེར་མི་འདི་ང་བཅས་ཀྱིས་དྭངས་གསལ་སྦེ་རྒེད་འོག་བདག་སྐྱོང་འགོ་དཔོན་གྱིས་ང་བཅས་ཚོགས་པ་འདི་ཚུ་ལུ་དེ་སྦེ་འགྲེལ་བཤད་འདི་ཚུ་རྐྱབ་གསུངས་འབདཝ་ད་ལུ་དེ་ལས་ཨ་ནི་མ་དངུལ་འདི་ག་དེ་སྦེ་བགོ་བཀྲམ་འབད་ན་ཏེ་ཚོགས་པ་ཁོ་རང་གིས་ཏེ་མི་སེར་འདི་ཚུ་དང་བསྟུན་གྲོས་འབད་སྦེ་བགོ་བཀྲམ་དེ་སྦེ་ར་འབད་དོ་ཟེར་ཞུ་ནི། ཏེ་ཨ་ནི་འབད་ཞིནམ་ལས་ང་བཅས་ཀྱི་མ་དངུལ་འདི་ཚུ་ད་རུང་ར་ང་བཅས་ཀྱི་མི་སྡེ་ཀོན་ཊེཀཊ་ཟེར་ད་རེས་ནངས་པ་ང་བཅས་ཀྱི་མི་སྡེ་ཁག་འབག་ནང་ལུ། ཁྲི་འཛིན་མི་སྡེ་ཁག་འབག་གི་སྐོར་ལས་ང་ལྟ་མ་སོ་སོ་སྦེ་ར་ཞུ་གེ་ལགས། ཅིག་ནཱ་ལུ་འཕྲོ་མཐུད་དེ་ཞུ་དགོ་མི་འདི་ད་ནཱ་གི་ཁྲི་འཛིན་གྱིས་ད་ལྟོ་ཏེ་ནཱ་ཡར་ལང་གི་ཏེ་མི་སེར་ཚུ་ལུ་ཞུ་དོ་ལྟ་བ་འབད་བ་ཅིན་ཧ་ལམ་གཞི་རྟེན་མཐུན་རྐྱེན་ཟེར་ཏེ་ག་ར་གྲུབ་ཚར་ཡི་ཟེར། ཞིང་ཆུ་འཐུང་ཆུ་ག་ར་མར་ལས་ལམ་སྦེ་སྤྲོད་དེ་ཡི་ཟེར། ཆུ་གཡུར་འདི་ཚུ་ག་ར་ཏེ་བསལ་ཏེ་གིས་སྦེ་མི་སེར་ལུ་ད་ལྕང་ལཱ་རྐྱབ་ནི་བྱ་ལཱ་འབད་ནི་ནང་ལུ་ཕན་ཐོགས་ཏེ་ཡི་ཟེར་བ་ཅིན་ད་ལས་ཕར་འདི་གནམ་མེད་ས་མེད་གཞུང་ལུ་ཞུ་དགོཔ་ཅིག་མིན་འདུག་མེན་ན། དེ་ལགས་ད་རོགས་ག་ར་འཆར་ལོ་དང་འཁྲིལ་ཏེ་གིས་སྦེ་ལས་སྣ་དང་འཁྲིལ་ཏེ་ལས་སྣ་མེད་རུང་ལས་སྣ་བཟོ་སྟེ་གིས་སྦེ་ད་གཞུང་ལུ་རྩིས་ལུ་ཨ་རྟག་ར་ཞུ་དགོ་པས་ཟེར་མི་འདི་མི་བཏུབ་པས་མེན་ན། དེ་ལགས། ང་བཅས་མི་སྡེ་ནང་ལུ་དཀའ་ངལ་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ད་གཞུང་ལུ་མ་ཞུ་བ་འདི་ད་གཞན་ལུ་ཞུ་བ་འདི་ཐབས་ར་མེད་ཟེར་ཞུ་ནི། གཞུང་ལུ་ར་ཞུ་དགོ་ཟེར་ཞུ་ནི་ལགས། དེ་ད་ང་མི་སྡེ་ནང་ལུ་ད་ཅི་ང་ཞུ་མི་འདི་སོ་ནམ་གྱི་ཞིང་ཆུ་གཡུར་བ་དང་མཐུན་རྐྱེན་འདི་ཚུ་འདི་མ་པ་ང་བཅས་ཀྱིས་སྤྲོད་ཚར་ཡི་ལགས། ཨིན་དེ་འབད་རུང་ང་བཅས་ཀྱི་མི་སྡེ་ནང་ལུ་སྤྲོད་དགོཔ་ལེ་ཤ་འདུག་ལགས། ད་ང་བཅས་ཀྱི་ད་མི་ད་ཅི་ང་བཅས་ལས་རིམ་འགོ་དཔོན་གྱིས་གསུང་ཡང་གསུངས་ཏེ་ཏེ་ང་བཅས་ཀྱི་མི་སེར་འདི་ཚུ་དཀའཝ་ཏེ་དཀའཝ་སྤྱད་དེ་མཐའ་མཇུག་ལུ་ང་བཅས་ཀྱི་ལོ་ཐོག་འདི་ཚུ་བསྡུ་རནམ་ད་ལུ་ཏེ་ཕུད་རྡོག་ཅིག་ཡང་མེད་པར་ཏེ་གུང་སྟོང་ཐོན་མི་འདི་ཨ་ནི་སྦེ་ཨིན་པས་ཟེར་གྱི་ཐུགས་འཆར་འདི་ཚུ་གསུངས་ཏེ་དེ་བདེན་ཟེར་ཞུ་ནི་ལགས། ད་ང་བཅས་ཀྱི་གཙོ་རིམ་ག་དེ་སྦེ་སྒྲིག་དོ་ཟེར་ཞུ་བ་ཅིན་ད་ང་བཅས་ཀྱི་ཞིང་ཆུ་གཡུར་བ་འདི་ཚུ་འདི་ང་བཅས་ཀྱིས་མཐུན་རྐྱེན་སྤྲོད་ཚར་ཡི་ལགས། ད་ཞིང་ཆུ་གཡུར་བ་སྤྲོདཔ་ཙམ་གྱིས་མི་བཏུབ་པས་ཟེར་ཞུ་ནི་ལགས། ད་ལོ་ཐོག་འདི་ཚུ་སྐྱེ་མི་སྐྱེཝ་ད་ལུ་སེམས་ཅན་གྱིས་གནོདཔ་བཀལ་མས་ཟེར་ཞུ་ནི། ཨ་ནཱ་ལུ་ང་བཅས་ཀྱིས་ད་གཙོ་རིམ་གཉིས་པ་འདི་ད་འཆར་གཞི་12པ་མཇུག་མ་བསྡུ་ཁམས་ཅིག་ཁར་ང་བཅས་ཀྱིས་གློག་ཐག་རཝ་འདི་ང་བཅས་ཀྱིས་འཆར་ལོ་གནམ་ལོ་2017 16 ནང་ལུ་ཡང་ང་བཅས་ཀྱིས་བགོ་བཀྲམ་ཅིག་འབད་ཡི་ལགས། དེ་གིས་ཡུན་བརྟན་ཅིག་མ་པ་ལས་ར་ང་བཅས་ཀྱིས་བྱེད་མ་ཚུགས་ཟེར་ཞུ་ནི། ཕན་མ་ཐོགས་ཏེ་མེན། ཕན་ཐོགས་མས་ཟེར་ཞུ་ནི། ཨིན་དེ་འབད་རུང་ང་བཅས་ཀྱིས་ལོ་གཉིས་གསུམ་དེ་ཅིག་གི་རྒྱབ་ཁ་ལས་ད་རུང་རང་རང་རྐྱབ་ང་བཅས་ཉོ་སྦེ་སྤྲོད་དགོ་པས་ཟེར་ཞུ་ནི། ད་ང་བཅས་ཡར་ལང་རྒེད་འོག་ཚོགས་སྡེ་གི་ད་ལས་རིམ་གཉིས་པ་ནང་ལུ་ཏེ་ང་བཅས་ཀྱིས་མི་སེར་འདི་ཚུ་ལུ་ཏེ་མ་པ་ལས་ར་ང་བཅས་ཀྱིས་གར་ལམ་གྱི་མཐུན་རྐྱེན་འདི་སྤྲོད་མ་ཚུགས་ཟེར་ཞུ་ནི། ཏེ་ཨིན་དེ་འབད་རུང་རང་མགོ་རང་འདྲོངས་སྦེ་བཟའ་དགོ་པ་ཅིན་ང་བཅས་ཀྱི་ལོ་ཐོག་འདི་ཚུ་གི་རཝ་སྒྲིང་སྒྲིང་ཅིག་རྐྱབ་དགོ་པས་ཟེར། ཏེ་ང་བཅས་ཀྱིས་ད་དེའི་སྟེང་ད་ང་བཅས་ཀྱི་འཆར་དངུལ་འདི་ཚུ་ག་ར་ཏེ་རང་ས་གི་གཡུས་སྒོ་གི་ཞིང་ཐམ་དང་སྦེ་ཏེ་ང་བཅས་ཀྱིས་ཕྱེད་ཀ་ང་བཅས་ཀྱིས་བཏོན། ཕྱེད་ཀ་ཁོ་ར་མི་སེར་གྱིས་བཏོན། ཏེ་ང་བཅས་ཀྱིས་རཝ་ཅིག་སྒྲིང་སྒྲིང་རྐྱབ་ཕུལ་ནི་གི་ཏེ་འཆར་གཞི་འདི་ཚུ་ཡོད་ཟེར་ཞུ་ནི། ཏེ་དེ་ཡང་མ་དངུལ་འདི་ད་གཞུང་གིས་ར་གནང་དགོ་ཟེར་ཞུ་ནི། ད་དེ་ཁག་ཆེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཅི་བདག་སྐྱོང་ལགས། ད་ང་བཅས་ཀྱིས་ད་རྒེད་འོག་ཚུ་ནང་ལས་འགྱོ་སྟེ་གིས་སྦེ་དེ་སྦེ་ཏེ་འདྲི་དཔྱད་རེ་འབདཝ་ད་ལུ་ད་འཆར་གཞི་བརྩམ་མི་གི་ནམ་དུས་ལུ་འབདཝ་ད་ལུ་ད་དེ་ག་ར་སྤྱི་འོག་ཚོགས་པ་གིས་ཏེ་སྤྱི་འོག་འཛོམས་འདུ་བརྒྱུད་དེ་གིས་སྦེ་འོང་འབདཝ་ད་ལུ་རྒེད་འོག་ཚོགས་སྡེ་ནང་ལུ་བཙུགས་ནི་ནང་ ད་གཙོ་རིམ་བཟོ་ནི་དང་ཕྱི་གསལ་ནང་གསལ་རྐྱབ་ནི་འདི་མཐའ་མཇུག་ཁར་བདག་སྐྱོང་ལུ་ཕོག་དོ་བཟུམ་འབདཝ་ད་ལུ་ད་སྟབས་བདེ་མ་བདེ་གདོང་ལེན་འདི་ལེ་ཤ་ར་འབྱུངམ་མས་ཟེར་ད་ང་བཅས་ཀྱིས་ལགས་གཞན་མི་ནང་ལས་འདི་དེ་སྦེ་གོ་ཡི། ཏེ་ནཱ་ལུ་ད་གདོང་ལེན་མི་འབྱུང་མས་ག་ལགས། མི་སེར་རེ་རེ་གི་རེ་འདུན་བསྐང་ཚུགས་པ་འདི་ལཱ་ཁག་འདུག་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ཁོ་ར་སྤྱི་འོག་ཚོགས་པ་གིས་སྦེ་སྤྱི་འོག་བརྒྱུད་དེ་གིས་མི་སེར་ལས་འཛོམས་འདུ་རྐྱབ། དེ་ནང་ལས་མི་སེར་རེ་རེ་གིས་སླབ་མི་འདི་བསྡུ་སྒྲིག་འབད་ཞིནམ་ལས་དེ་ནང་ལས་གཙོ་རིམ་སྒྲིག་སྟེ་གིས་སྦེ་ཁོང་གིས་ནཱ་རྒེད་འོག་ཚོགས་སྡེ་ནང་ལུ་བཙུགས་པའི་སྒང་ལས་གཙོ་རིམ་སྒྲིག་སྟེ་གིས་སྦེ་བཙུགས་པས་ཟེར་ཞུ་ནི་ལགས། དེ་ལས་ད་གཙོ་རིམ་སྒྲིག་ཞིནམ་ལས་ང་བཅས་རྒེད་འོག་ཚོགས་སྡེ་ནང་ལུ་བཙུགས་ཞིནམ་ལས་དེ་ལས་ཚོགས་པ་ད་ལྟོ་ནཱ་ལུ་འབད་བ་ཅིན་ང་བཅས་ཀྱི་སྤྱི་འོག་ལྔ་ཡོད་ལགས། ཨ་ནི་འབདཝ་ད་ལུ་ད་ཚོགས་པ་ཁོ་ར་ཚུ་དང་དེ་ལས་ང་བཅས་ཀྱི་ལྟ་རྟོག་པ་ཚུ་ཨ་ནི་སྦེ་འབད་ཞིནམ་ལས་ཚོགས་པ་ཁོ་ར་ཚུ་གི་བར་ན་ལུ་གྲོས་བསྡུར་རྐྱབ་ཞིནམ་ལས་སྦེ་དེ་ལས་ད་སྤྱི་འོག་འདི་ནང་ལུ་ཁག་ཆེཝ་འདི་ཨ་ནི་འདུག་ཟེར། ད་ངེ་གི་ནང་འབད་བ་ཅིན་ཁག་ཆེཝ་འདི་ཨ་ནི་ཡོད་ཟེར། ད་འདི་ཨིན་རུང་ད་ཁག་ཆེཝ་བ་འདི་གལ་ཆེཝ་དམ་ཟེར་དོ་བཟུམ་སྦེ་ད་འདི་གི་ནང་ལས་ད་ང་བཅས་ཀྱིས་གནམ་མེད་ས་མེད་ད་ཨིང་སྐད་ནང་ཞུ་བ་ཅིན་ཨར་ཇེནཊ་ཨིན་མས་ལགས། ཨ་ནི་འདི་ད་དང་དུ་འབད་ཞིནམ་ལས་དེ་ལུ་གཙོ་རིམ་སྒྲིག་སྟེ་གིས་སྦེ་ང་བཅས་ཀྱིས་ད་ཨ་ནི་འབད་དོ་ཟེར་ཞུ་ནི་ལགས། ད་རུང་རྒེད་འོག་གཞན་མི་ཁར་ལུ་འདི་ང་ཞུ་ནི་མེད། ད་ནཱ་ལུ་འབད་བ་ཅིན་ང་བཅས་ཚོགས་པ་ཚུ་འབད་རུང་ད་སྟབས་བདེ་ཏོག་ཏོ་དེ་ནང་ཁྲི་འཛིན་དང་ཁྲི་འཛིན་འོག་མ་འབད་རུང་སྟབས་བདེ་ཏོག་ཏོ་འབད་སྒང་ལས་ང་བཅས་གཙོ་རིམ་སྒྲིག་ནི་ནང་ལུ་འདི་གནམ་མེད་ས་མེད་ཀྱི་དཀའ་ངལ་འདི་སྦོམ་སྦེ་འདི་མེད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཅི་ནཱ་དམངས་མི་ལུ་ཞུ་གེ་ལགས། ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ད་ནཱ་ན་གཞོན་ཅིག་སྦེ་མཐོ་རིམ་ཤེས་ཚད་ཅིག་མཐར་འཁྱོལ་ཏེ་གིས་སྦེ་ད་རང་གི་ཏེ་གཡུས་སྒོ་ནང་འོང་དེ་ལས་ཏེ་རྒེད་འོག་གི་ནང་ལུ་ས་གནས་གཞུང་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་ད་རེས་གནམ་མེད་ས་མེད་ཏེ་དཔའ་ཉམས་སྐྱེ་དགོ་པའི་དུས་ཚོད་ཅིག་ཨིན་མས་ལགས། ཨ་ནི་འབདཝ་ད་ལུ་ཁྱེད་དང་འདྲ་བའི་གི་ད་ཁྱེད་ར་གི་ད་དོ་མཉམ་འབད་མི་ལུ་ཁྱེད་ར་གི་ཏེ་འོག་ལས་འོག་འཇུག་འབད་མི་ཆུང་ཀུ་ཏེ་ཆ་རོགས་ངོ་ཤེསཔ་ན་གཞོན་ལེ་ཤ་ཅིག་ར་ཡོདཔ་འོང་ལགས། ཁྲོམ་ཚུ་ནང་ལས་ཕར་ལགས། ད་ནཱ་གིས་ཁོ་ལུ་སེམས་ཤུགས་ཅིག་བྱིན་ནི་གི་དོན་ལས་ད་ཤོག་ཟེར་གཡུས་ཁ་ལུ་ང་བཅས་ཀྱིས་རྒེད་འོག་གི་རྒྱབ་སྐྱོར་དེ་སྦེ་ཕུལ་གེ་ཟེར་ཅིག་ད་ཅི་ཁྲི་འཛིན་གྱིས་ཞུ་མི་སྡེ་ཁག་འབག་ཚུ་གིས་གནམ་མེད་ས་མེད་ད་འོང་འབབ་བཟོ་ནི་ནང་ལུ་ཡང་ཏེ་ཁེ་ཕན་ཡོད་ཟེར་ཨ་ནི་བཟུམ་མའི་གི་སོ་ནམ་གྱི་སྡེ་ཚན་གྱི་ནང་ལུ་དེ་སྦེ་བཟོ་བྱིན་གེ་ཟེར་ནཱ་གིས་ག་དེ་སྦེ་སེམས་ཤུགས་ཅིག་བྱིན་དོ་ག་ཟེར་མི་ལགས་ན་གཞོན་ཚུ་ལུ་ལགས། ཏེ་ང་རའི་ཁ་ཐུག་ལས་ད་ད་ལྟོ་སློབ་དཔོན་གྱིས་གསུངས་དོ་བཟུམ་སྦེ་ད་དྲི་བ་ཏེ་ང་བཅས་ར་ན་གཞོན་གཡོག་མ་ཐོབ་མི་ཐད་ཁར་ཏེ་ད་ཚུན་ཚོད་ཏེ་ང་བཅས་ཀྱིས་ཨ་ནི་བཟུམ་ཡོད་ཟེར་ཏེ་ཁོང་ཚུ་དང་ཏེ་ལོ་རྒྱུས་དེ་བཟུམ་མ་སླབ་ཅི། དེ་འབདཝ་ད་ལུ་ཏེ་ང་ར་གཅིག་ཁར་ཕྱོགས་བལྟ་མི་ཆ་རོགས་དེ་ཚུ་ཏེ་ང་ར་གི་འོག་ལས་ཏེ་ད་ལྟོ་མང་ཆེ་བ་ཅིག་བཞི་འོངམ་ད་ཡོད་ལགས། ཏེ་ཁོང་ཚུ་ལུ་ཏེ་ང་ར་ག་དེ་སྦེ་ཞུ་སྨོ་ཟེར་བ་ཅིན་ད་ང་བཅས་ཀྱིས་ད་མི་སྡེ་ནང་ལུ་ད་སྟབས་མ་བདེཝ་དེ་ལོ་གཅིག་བ་ལོ་གཅིག་ཨ་ནི་བཟུམ་ཐོནམ་མས་ཟེར། ཏེ་ང་བཅས་ན་གཞོན་འདི་ཚུ་ཁ་ཐུག་ལས་ད་ཐབས་ཤེས་ཟེར་རུང་ད་ང་བཅས་ར་ཕམ་འདི་ཚུ་ལུ་ཕྱག་ཞུ་ནི་ཟེར་རུང་ཏེ་ང་བཅས་འདི་ཚུ་གིས་ནཱ་གཡུས་སྒོ་ནང་ལས་ཕར་ད་ལ་ལུ་ཅིག་ང་བཅས་ར་ནཱ་གསོ་བ་ནང་ལུ་ཕྱག་ཞུ་མི་ཡོད། ཏེ་ལ་ལུ་ཅིག་ནཱ་སོ་ནམ་ནང་ལུ་ལ་ལུ་ཅིག་ད་ང་བཅས་ར་ནགས་ཚལ་ནང་ལུ་ད་ཞིང་ནང་ལུ་ཕྱག་ཞུ་མི་ལེ་ཤ་ཡོད་ལགས། ཨ་ནི་ཚུ་ལུ་ང་རའི་ཁ་ཐུག་ལས་གསོལ་འདེབས་འདི་ག་ཅི་བཏབ་སྨོ་ཟེར་བ་ཅིན་ཏེ་ང་ར་གི་ཆ་རོགས་འདི་ཚུ་གིས་འབད་རུང་ཏེ་ང་བཟུམ་སྦེ་ཏེ་ང་བཅས་ར་ནཱ་རྒེད་འོག་ནང་ལུ་ད་གཡོག་གི་ས་སྟོང་རེ་ཐོན་ཏེ་གོ་སྐབས་རེ་ཐོབ་པ་ཅིན་ང་བཅས་ར་ཨ་ནི་བཟུམ་སྦེ་ཏེ་ནཱ་གནས་སོར་སྦེ་ནཱ་འོང་ཞིནམ་ལས་ཏེ་ང་བཅས་ར་སྤྱི་རུབ་ཀྱི་ཐོག་ལས་ང་བཅས་ར་ཏེ་ཨ་ཙི་ཅིག་གནས་སྐབས་ཏེ་ང་བཅས་ར་ལག་ལེན་འཐབ་སྟེ་གིས་སྦེ་ཏེ་ང་བཅས་ར་གཡུས་སྒོ་ནང་ལུ་ཕན་ཐོགས་ཚུགས་པ་ཅིན་ཟེར་ཨ་ནི་བཟུམ་ཅིག་ང་བཅས་ང་ར་གི་ཆ་རོགས་འདི་ཚུ་ལུ་ཏེ་དེ་སྦེ་གསོལ་བ་བཏབ་དོ་ལགས། ང་ར་ཏེ་ང་ར་ངོ་ཤེས་ལ་ལུ་ཅིག་ད་གསོ་བ་ནང་ལུ་ཕྱག་ཞུ་མི་ལ་ལུ་ཅིག་ཤེས་རིག་ནང་ལུ་ཡོད། ཨ་ནི་འདི་ཚུ་ལུ་ཏེ་ང་བཅས་ར་ནཱ་གཡུས་སྒོ་ནང་ལུ་ཕྱག་ཞུ་བ་ཅིན་ཨ་ཙི་ང་བཅས་ཀྱིས་བཏུབ་དང་མ་བཏུབ་འདི་བསྟུན་གྲོས་སྦུག་ལུ་བཙུགས་ཞིནམ་ལས་ཏེ་ང་བཅས་ར་གཡུས་སྒོ་འདི་ཡར་རྒྱས་འགྱོ་ཚུགས་ནི་མས་ཟེར། རྒེད་འོག་ཏེ་ལྷག་པར་དུ་ང་བཅས་ར་རྒེད་འོག་ཡར་རྒྱས་འགྱོ་ཚུགས་ནི་མས་ཟེར། ཏེ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ད་ང་བཅས་ར་ད་ང་བཅས་ནཱ་ཡར་ལང་རྒེད་འོག་ལུ་ད་ད་ཅི་གོང་ལུ་ཁྲི་འཛིན་གྱིས་ཡང་ནཱ་ཞུ་སྟེ་ཏེ་ང་བཅས་ན་གཞོན་འདི་ཚུ་གིས་ཨ་ནི་བཟུམ་གྱི་མ་པ་ལས་རིམ་ནང་ལུ་སྤྲོ་བ་མེན་པས་ལགས། སྤྲོ་བ་ཡོད་མི་འདུག་ལགས། ད་སྤྱིར་བཏང་ཏེ་ད་ཅི་གོང་ལུ་ད་ཁྲི་འཛིན་ང་བཅས་ར་ཡར་ལང་རྒེད་འོག་འདི་མཐའ་ཟུར་གྱི་རྒེད་འོག་ཨིན་ཟེར། ད་འདི་ནང་ལུ་ད་ང་བཅས་ར་གཞི་རྟེན་གྱི་མཐུན་རྐྱེན་འདི་མང་ཆེ་བ་ཅིག་ང་བཅས་བརྒྱ་ཆ་ལས་འབད་བ་ཅིན་99་དེ་ཅིག་གྲུབ་ཚར་ཏེ་ཡོད་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ར་ཅིག་ང་བཅས་ར་ནཱ་ཡར་ལང་རྒེད་འོག་འདི་ང་བཅས་ར་རྒྱ་གར་གྱི་རྒྱལ་ཁབ་ནང་ཨ་ནི་ས་མཚམས་ཀྱི་སྦེ་ང་བཅས་ར་སོ་ནམ་གྱི་ཞིང་ལམ་ནང་ལུ་ཨ་ཙི་ཅིག་ཏེ་ང་བཅས་ར་ཏེ་ཐོབ་མ་ཚུགས་པར་ཏེ་ལཱ་ཁག་ཡོད་ནི་དེ་གིས་ཏེ་ང་བཅས་ར་ད་ན་གཞོན་འདི་ཚུ་ཁ་ཐུག་ལས་ད་གཡུས་སྒོ་ནང་ལས་ད་སྤྱི་འོག་བཞི་འདི་ང་བཅས་ར་ཁ་ཐུག་གི་སྤྱི་འོག་མས་ལགས། ཨིན་རུང་འབད་རུང་ང་བཅས་སྤྱི་འོག་གཅིག་ཙམ་ཅིག་སོ་ནམ་ཞིང་ལམ་ལྷོད་དེ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ང་བཅས་ར་ད་ཅི་གོང་ལས་ད་བདག་སྐྱོང་འགོ་དཔོན་དང་སོ་ནམ་རྒྱ་སྐྱེད་འགོ་དཔོན་གྱིས་ཞུ་དོ་བཟུམ་སྦེ་ང་བཅས་ར་ཁ་མེད་ཀྱི་སྤྱི་འོག་གཅིག་འདི་ང་བཅས་ར་སོ་ནམ་གྱི་མཐུན་རྐྱེན་འབད་རུང་འདྲ་ཏེ་ག་ཅི་འབད་རུང་ད་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་མེད་ཟེར་ཞུ་ནི་ལགས། ཨིན་དེ་འབད་རུང་ང་བཅས་ར་ད་ཁ་ཐུག་གི་སྤྱི་འོག་བཞི་ནང་ལུ་ཏེ་སོ་ནམ་ཞིང་ལམ་འདི་མེད་པ་ལས་བརྟེན་ཏེ་གིས་ང་བཅས་ར་ད་སོ་ནམ་གྱི་མཐུན་རྐྱེན་ག་ཅི་ཐོན་ཏེ་འབད་རུང་ཏེ་ཨ་ཙི་ཅིག་ཚོང་འབྲེལ་འཐབ་ནི་ནང་ལུ་གདོང་ལེན་འབྱུང་ནི་དེ་གིས་ཏེ་ང་བཅས་ར་མི་སེར་འདི་ཚུ་ཡང་ཏེ་རེ་བ་རེ་ཆེ་སྦོམ་ཡོད་ཟེར་ཞུ་ནི་ལགས། ད་སོ་ནམ་ཞིང་ལམ་འདི་ཐོན་ཚུགས་པ་ཅིན་ཏེ་ང་བཅས་ར་ད་ཚོར་བ་གནས་སྟངས་འདི་ཨིན་ཅི་མིན་ཅི་ད་སོ་ནམ་ སོ་ནམ་པ་འབད་ནི་འདི་གིས་སོ་ནམ་གྱི་ལཱ་ལུ་མ་བརྟེན་པར་ཐབས་མིན་འདུག་སྨོ་ལགས། ད་ང་བཅས་ར་རྒྱལ་ཁབ་ནང་ལུ་ད་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་80་འདི་མི་སེར་ག་ཡ་ར་ང་བཅས་ར་འཚོ་བ་སོ་ནམ་ལུ་བརྟེན་ཏེ་སྡོད་དགོ་མི་ཨིན་མས་ལགས། ཨ་ནི་འབདཝ་ད་ལུ་ཏེ་ཨ་ནི་གྲུབ་འབྲས་འདི་ཐོན་ཞིནམ་ལས་ཏེ་ང་བཅས་ར་ཚོང་འབྲེལ་འཐབ་སའི་གི་ས་གོ་འདི་ད་ཨ་ཙི་ཅིག་གདོང་ནི་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ཏེ་ང་བཅས་ར་ན་གཞོན་ཁ་ཐུག་ལས་ད་ཁོང་གིས་གལ་སྲིད་ཁོང་གིས་ང་བཅས་ར་གཞུང་གི་ཁ་ཐུག་ལས་མ་དངུལ་གནང་སྟེ་ཁོང་ར་ཁ་ཐུག་ལས་སེམས་ཤུགས་བསྐྱེད་དེ་སྦེ་ཏེ་ལཱ་འབད་དེ་འབད་རུང་ཏེ་གྲུབ་འབྲས་འདི་ཨ་ཙི་ཅིག་ཏེ་བཙོང་སའི་གི་ས་གོ་ནང་ལུ་ཏེ་གདོང་ལེན་ལེན་ཏེ་གིས་འདི་ཨ་ཙི་ཅིག་ང་རའི་ཁ་ཐུག་ལས་ལཱ་ཁག་འོང་ནི་བཟུམ་ཅིག། གལ་སྲིད་ག་དེམ་ཅིག་སྦེ་གོང་ལུ་ཞུ་དོ་བཟུམ་སྦེ་ཨ་ནི་བཟུམ་གྱི་མཐུན་རྐྱེན་གནང་འདྲཝ་ཅིག་འབད་བ་ཅིན་ཏེ་ན་གཞོན་འདི་ཚུ་གིས་ཏེ་ནཱ་གཡུས་ཁ་ལས་ད་གོང་ལས་སློབ་དཔོན་གྱིས་གསུངས་དོ་བཟུམ་སྦེ་ཏེ་བཅའ་མར་མ་གཏོགས་མི་འདི་མ་པ་ར་མི་འོང་ཟེར་མནོཝ་མས་ལགས། ད་ན་གཞོན་འདི་ཚུ་ཡང་ད་འདི་བརྗོད་འབདཝ་ད་ལུ་ད་མ་པ་གཡུས་ཁ་ལས་འོང་མི་འདི་ཏེ་ཧེ་མ་དང་ཕྱདཔ་ད་འདི་གནམ་མེད་ས་མེད་ཡར་སེང་འགྱོ་ནི་ཟེར་མནོཝ་མས་ལགས། ད་ན་ཧིང་ང་ར་གིས་དཔེ་སྦེ་ཞུ་བ་ཅིན་ན་ཧིང་ང་བཅས་ར་ནད་ཡམས་འདི་ཐེབས་པའི་སྐབས་སུ་ལུ་ང་བཅས་ར་ད་གཡུས་སྒོ་ནང་ལས་ཕར་ང་བཅས་ར་ཏེ་ལྟ་རྟོག་གི་ད་ལས་རིམ་ནང་ལུ་ད་ལས་སྣ་འདི་ཚུ་ལྟ་རྟོག་འབད་འགྱོ་བའི་སྐབས་ལུ་ཏེ་ན་གཞོན་ད་སོ་ནམ་ཞིང་ལཱ་སོ་ནམ་གྱི་ལཱ་ནང་སྤྲོ་བ་བསྐྱེད་མི་ཏེ་ཕམ་འདི་ཚུ་ལུ་རྒྱབ་སྐྱོར་འབད་མི་འདི་ཏེ་མང་ཆེ་བ་ཅིག་ང་བཅས་ར་སློབ་གྲྭ་ནང་ལས་ནད་གསོ་བཏང་མི་སྐབས་ལུ་ཏེ་ང་བཅས་མིག་གིས་མཐོང་ས་དང་ལགཔ་གིས་བཟུང་ས་མས་ལགས། ཁོང་གིས་སོ་ནམ་གྱི་ལཱ་ལུ་གནམ་མེད་ས་མེད་སྤྲོ་བ་འདུག་ཟེར། ཨིནམ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་མཐུན་རྐྱེན་འདི་ང་བཅས་ར་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་ཨིན། འདི་གིས་ཨ་ཙི་ཅིག་ཏེ་ན་གཞོན་འདི་ཚུ་གིས་ཨ་ནི་བཟུམ་གྱི་ལས་རིམ་ནང་ལུ་བཅའ་མར་གཏོགས་མི་འདི་གདོང་ལེན་ཅན་ཅིག་འོང་ནི་མས་ཟེར་ང་རའི་ཁ་ཐུག་ལས་མནོ་བསམ་དེ་སྦེ་བཏང་དོ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་སྒོ་ནོར་ལུ་ལགས། ད་ཅི་ནཱ་གིས་ད་རེས་ནངས་པ་མི་སེར་ཚུ་གིས་ཏེ་སྤྲོ་བ་མང་ཤོས་ཅིག་ཏེ་ད་རེས་ནངས་པ་གི་ཐོན་ཤུགས་ཆེ་བའི་གི་ཏེ་བེ་ལ་ད་སྦྱར་ཟས་འདི་ཚུ་ནང་ལུ་གཙོ་བོ་བཏོནམ་མས་ཟེར་དེ་སྦེ་ར་ཞུ་སྟེ། ཏེ་མི་སེར་གྱི་སྤྲོ་བ་བསྐྱེད་པ་ཧ་ཚད་ཅིག་མིན་འདུག་ལགས། ད་ནཱ་གི་ཁ་ཐུག་ལས་རྒྱབ་སྐྱོར་ག་ཅི་ཕུལ་དགོཔ་འབད་བ་ཅིན་དང་པ་ཅིག་ཁོ་ལུ་དགོཔ་འདི་རྩྭ་ཆག་ཨིན་མས་ལགས། ད་རྩྭ་ཆག་དང་འབྲེལ་བའི་གི་ནང་ལུ་ལས་རིམ་ག་དེ་སྦེ་ཡོད་ག་ཟེར། ཅིག་རོགས་ཕ་ལང་དང་ཕ་སེང་འདི་ཚུ་ཁག་ཆེ། དུས་ཚོད་ཁར་ལུ་དེ་ཚུ་ག་དེ་སྦེ་ཕུལ་དོ་ག་ཟེར་མི་ཅིག་ལགས། ཧེ་མ་ར་ང་བཅས་ར་དམིགས་བསལ་གྱི་སྦེ་ལགས། ཨེག་ཛམ་པཱལ་གྱི་ཊའིཔ་ནང་སྦེ་ལགས། ཨ་ནི་བཟུམ་སྦེ་དེ་ལས་ང་གིས་ཕར་མེ་ལོང་ཁ་ཕྱེ་མ་སྤྱི་འོག་གི་གཡུས་ཕྱེ་མ་འབད་ས་ནང་ཏེ་མི་ཅིག་ཁོ་ལུ་སྤྲོ་བ་དང་དེ་ཡི་ཏེ་ཁོ་ལུ་སྦེ་ང་གིས་ས་ཨེ་ཀར་གཅིག་དེ་ཅིག་གི་སྦེ་ཁོ་ལུ་དཔེ་སྟོན་གྱི་ཨ་ནི་སྦེ་དཔེ་སྟོན་གྱི་བཟུམ་ཅིག་སྦེ་ཁོ་ལུ་ཨ་ནི་འབད་ཡི་ལགས། ས་གི་སྐོར་ལས། དེ་ལས་ཨ་ནཱ་ལུ་ཁོ་གིས་ཨ་ནི་འདི་ལེགས་ཤོམ་འགྱོ། ཕོ་རེསཊ་ཌི་ཝེ་ལོབ་མེནཊ་འདི་ལེགས་ཤོམ་སྦེ་འགྱོ་བའི་སྒང་ལས་ཏེ་ན་ཧིང་མས་ལགས། 2020་ནང་ལགས། དེ་ལས་མི་སེར་ཚུ་གིས་ཁོ་ལུ་དཔེ་བལྟ་སྦེ་དེ་ལས་ད་ཕོ་རེསཊ་སིཌ་ལེན་པ་ཡང་ད་ང་ལུ་ཨ་ནི་ཕོ་རེསཊ་སིཌ་མེད་ག་ཟེར་དེ་སྦེ་ཞུ་མི་ལེ་ཤ་ཐོན་ཡི་ཟེར་ཞུ་ནི་སྦེ་ལགས། ཨིན་དེ་འབད་ཞུ་རུང་ཏེ་ཞུ་བ་ལྟར་དུ་སྦེ་ང་གིས་དུས་ཅི་ང་གིས་ཁོང་ཚུ་ལུ་སྤྲོད་ཡི་ལགས། ཏེ་སྤྲོད་འབད་དོ་རུང་སྤྲོད་རུང་ར་ཏེ་བ་ཇེཊ་མ་ཤེས་ནི་དེ་གིས་ཨ་ཙི་ཅིག་ཁོང་ཚུ་གིས་རེ་ཏེ་ད་ཨ་ནི་ལྟར་དུ་ཏེ་སྤྲོད་མ་ཚུགས་ལགས། ཨིན་དེ་འབད་ཞུ་རུང་ད་རུང་དུས་ཅི་གི་ལོ་ནང་ལུ་ང་བཅས་སྤྲོད་ནི་སྦེ་བཞག་ཡི་ལགས། ལགས། ཏེ་ད་རུང་དུས་ཅི་གི་ལོ་ནང་འབུམ་གཅིག་བཞག་ཡི་ལགས། ད་རུང་ཨ་ནི་ས་སྐམ་སའི་ལེཇ་མེ་ཀིང་ཟེར་སླབ་མས་པ་ལགས། ང་བཅས་ཨིང་སྐད་ཁ་ཐུག་ལུ་འབད་བ་ཅིན་ས་སྐམ་བཟོ་ནི་གི་དོན་ལུ་ལགས། དེ་ཡང་ང་བཅས་ཀྱི་མི་སེར་ག་ར་ལུ་སྤྲོད་ནི་མེན་པའི་ཤུལ་ནང་ལས་ཏེ་མི་གཅིག་དང་གཉིས་ནི་ལུ་སྦེ་དཔེ་སྟོན་གྱི་སྦེ་ལགས། དཔེ་སྟོན་གྱི་མི་གཉིས་དེ་ཅིག་བཟོ་ནི་གི་སྦེ་དེ་སྦེ་བཞག་ཡི་ཟེར་ཞུ་ནི་སྦེ་ལགས། ད་ཕ་ལང་ཕ་སེང་ལགས། ད་ཕ་ལང་ཕ་སེང་གི་ཐད་ཁར་ལྷོདཔ་ད་འདི་ད་ན་ཧིང་ད་ཡར་འབྲུག་སྟེ་ད་ཏེ་མེ་ལོང་ཁ་ཕྱེ་མ་སྤྱི་འོག་ནང་རོགས་སྤྲོ་བ་གི་ལྟར་དུ་མི་སེར་གྱི་དང་འདོད་དང་ལྟར་དུ་སྦེ་ཏེ་རེ་རེ་ཕུལ་ཡི་ཟེར་ཞུ་ནི་སྦེ་ལགས། ད་མ་འོངས་པའི་གི་ལོ་ནང་འབད་བ་ཅིན་ད་རུང་ང་བཅས་ཕ་སེང་ཁབ་ཀྱི་ལས་རིམ་དེ་ཡང་དེ་སྦེ་བསམ་དོ་ཟེར་ཞུ་ནི་སྦེ་ལགས། ཏེ་ཕ་སེང་ཁབ་ཀྱི་ལས་རིམ་འདི་ད་ང་བཅས་ར་ནཱ་གར་ལམ་ཡོད་ས་གི་ཡར་ལང་དང་ཕུ་ཡང་སྤྱི་འོག་དེ་ལས་ང་བཅས་ནཱ་ཁྲ་སྒོམ་ནང་ཏེ་མེད་ས་ནང་འདི་ད་རུང་རོགས་མེ་ལོང་གནམ་ཐེ་དང་ཨ་ནི་ཡེར་ཕུག་གི་སྤྱི་འོག་ནང་ལས་ཟེར་ལགས། ཨ་ནི་ང་བཅས་ཀྱིས་ཕ་ལང་སྤྲོད་ནི་སྦེ་ར་དེ་སྦེ་ར་འཆར་གཞི་བསམ་སྟེ་ཟེར་ཞུ་ནི་སྦེ་ལགས། ལགས་སོ། ཁྲི་འཛིན་ལགས། ད་ཨ་ནི་འདི་ང་ལུ་འདི་ད་དུམ་གྲ་ཅིག་ད་གོ་བ་འདི་མ་འདྲཝ་ཅིག་སྦེ་ར་འོང་ཡི་ལགས། ཁྲེ་ཁྲེ་སྦེ་ར་མི་གཅིག་དང་གཉིས་ལུ་ཟེར་དཔེ་སྟོན་གྱི་དོན་ལུ་ཨིན་ཟེར་བ་ཅིན་ད་མི་གཅིག་དང་གཉིས་ཀྱིས་འབདཝ་ད་ར་ད་མི་ཏེ་མང་ཆེ་བ་ཅིག་ཐུགས་མི་དགྱེས་པས་ལགས། ད་ཨ་ནི་འབདཝ་ད་ལུ་ནཱ་ཡར་ལང་རྒེད་འོག་ནང་ལུ་འདྲ་མཉམ་གོང་འཕེལ་ཟེར་ཏེ་དེ་ག་དེ་སྦེ་ཡོད་ག་ཟེར་མི་ཅིག། ང་ར་གི་ཡར་ལང་རྒེད་འོག་བཟུམ་ཅིག་ནང་འབད་བ་ཅིན་དེ་བཟུམ་འདི་མེད་ཟེར་ཞུ་ནི་ལགས། ད་ང་བཅས་ཀྱི་གཙོ་བོ་ར་ང་བཅས་ཀྱི་དཔེ་སྟོན་གྱི་ཏེ་ག་ཅི་གི་ཐད་ཁར་འབད་རུང་དཔེ་སྟོན་གྱི་ཏེ་སྒོ་ནོར་གྱི་ཁ་ཐུག་ལས་འབད་རུང་སོ་ནམ་གྱི་ཁ་ཐུག་ལས་འབད་རུང་ཏེ་དཔེ་སྟོན་གྱི་ཁྱིམ་ཅིག་རྐྱབ་ནི་ཟེར་ཁོང་གིས་འཆར་གཞི་ནང་བཙུགས་ཏེ་འབད་རུང་ང་བཅས་འགྲོ་དོན་འདི་ཚོགས་པ་འདི་ཚུ་ར་གཅིག་ཁར་ར་འབད་དོ་ཟེར་ཞུ་ནི། ད་ཚོགས་པ་འདི་ཚུ་གིས་ད་ང་ར་སྤྱི་འོག་འདི་མེ་ལོང་མཁར་ཨིན་པས། ད་མེ་ལོང་མཁར་ཚོགས་པ་གིས་ཕར་དཔེ་སྟོན་གྱི་ཁྱིམ་འདི་ཕར་རྐྱབ་དགོ་པས་ཟེར་ཁོ་གིས་ནཱ་ཞུ་བ་འདི་ཚུ་ལྷོད་འབདཝ་ད་ལུ་ཏེ་གཞན་མི་ང་བཅས་ཚོགས་པ་འདི་ཚུ་གིས་མི་བཏུབ་ཟེར་བ་ཅིན་ང་བཅས་མ་པ་ལས་ར་ ཕར་སྤྲོད་ནི་མེད་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ང་བཅས་གཙོ་བོ་ར་གྲྭ་རྣམ་འདི་གིས་ཏེ་ཐང་འདི་ཤོར་ནི་འདི་ར་ང་བཅས་ཀྱི་རྒྱལ་ཁབ་ནང་ལུ་ད་ལྟོ་གྲྭ་རྣམ་དྲང་བདེན་འདི་གཙོ་བོ་ཅིག་བཟུང་སྟེ་གིས་སྦེ་གཞུང་གིས་འབད་རུང་ཕྱག་ལཱ་དེ་སྦེ་ར་མཛདཔ་མས། ཏེ་ང་བཅས་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་འབད་རུང་དེ་སྦེ་ར་མས། ཏེ་ཨ་ནི་འབདཝ་ད་ལུ་ང་བཅས་རྒེད་འོག་ནང་འདི་ད་ལྟོ་ཚུན་ཚོད་ཀྱི་བར་ན་ཏེ་གྲྭ་རྣམ་དྲང་བདེན་འདི་ང་བཅས་ཀྱིས་ཕྱག་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི། ད་ང་ར་རྒཔོ་ཕར་མེ་ལོང་མཁར་ལས་ཨིན་ཟེར་མེ་ལོང་མཁར་ལུ་ཐེབས་ག་ནི་ཡང་སྤྲོད་སྤྲོདཔ་མེད་ཟེར་ཞུ་ནི་ལགས། ད་ཆེན་ཆེ་བ་མ་གཏོགས་ཏེ་ང་བཅས་ཀྱིས་ཏེ་ཕར་ཐེབས་སྤྲོད་སྤྲོདཔ་མེད། དེ་བཟུམ་སྦེ་ད་དམངས་མི་འདི་ཡར་འཕེལ་གནམ་བདེ་སྐྱིད་ཅིག་འོང་མས། ཏེ་ཁོ་གི་གཡུས་སྒོ་ནང་ལུ་ཡང་ཏེ་ང་བཅས་ཀྱིས་ཐེབས་སྦེ་སྤྲོད་སྤྲོདཔ་མེད། ད་ཧེང་སྐལ་ང་བཅས་ཀྱི་ནང་ལུ་ཕྱག་ཞུ་མི་ང་བཅས་འཐུས་མི་མེད་ས་འདི་ང་བཅས་ཐེབས་འདི་ཨ་ནཱ་སྤྲོད་དོ་ཟེར་ཞུ་ནི་ལགས། ད་མི་སེར་ག་ར་གིས་མཁྱེན། ད་ང་བཅས་ཀྱི་ཆོས་ཕྱོགས་ཀྱི་ནང་ལུ་ད་ཕྱག་ཞུ་སྟེ་འབད་རུང་ད་ང་ར་གནམ་ལོ་2011ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ལྷ་ཁང་11ནང་ལུ་ཞབས་ཏོག་མ་ཐོབ་ཐོབ་ཞུ་ཡི་ལགས། ཏེ་ཨ་ནཱ་ཞུཝ་ད་ལུ་ཏེ་ང་ར་གི་ཕར་མེ་ལོང་མཁར་གྱི་ལྷ་ཁང་ཨིན་ཟེར་ང་ཐེབས་ཐབས་རྩ་ཅིག་རྐྱབ་མ་བྱིན་ཟེར་ཞུ་ནི། ད་ཧེ་མ་ཧེ་མ་ང་བཅས་ཀྱི་ཚོགས་པ་གཞན་མི་འདི་ཚུ་གིས་རྐྱབ་ཞིནམ་ལས་རྟིང་བདའ་འདི་ང་ར་གི་སྤྱི་འོག་ནང་ལུ་རྐྱབ། ཏེ་ཨ་ནི་འབདཝ་ད་ལུ་ང་ར་གི་དོགས་པ་ཅིག་འདི་ད་ལྟོ་ཡོད་ཟེར་ཞུ་ནི་ལགས། ད་ལྷ་ཁང་འདི་ཚུ་ནང་ལུ་ང་བཅས་ཀྱི་བདེ་ཆེན་འབུམ་སྡེ་རེ་སྒྲུབ་འབདཝ་ད་ལུ་ཏེ་མི་སེར་འདི་ཚུ་ལྟོ་བཟའ་ས་གི་ཁྱིམ་ཅིག་ང་ར་གི་ལྷ་ཁང་10ནང་ལུ་ཏེ་རྐྱབ་ཕུལ་ཡི་ཟེར་ཞུ་ནི། ད་རུང་ད་ལྟོ་ང་ར་གི་སྤྱི་འོག་མེ་ལོང་མཁར་གྱི་ལྷ་ཁང་ནང་ལུ་འདི་ལུས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཐེབས་སྤྲོད་ནི་མེད་པར་ཆད་མེད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཁྲི་ཟུར་གྱི་ཁ་ཐུག་ལས་མ་བཏུབ་བཏུབ་སྦེ་ར་ཏེ་ཞུ་གནང་སྟེ་ཏེ་ད་སོ་ནམ་ལགས། ད་ད་ལས་ཕར་གྱི་ཏེ་མདུན་ལམ་ཟེར་ཏེ་སྨོ་ལགས། མ་འོངས་ཀྱི་ཏེ་འཆར་གཞི་ཟེར་མས་སྨོ་ལགས། ད་ང་བཅས་ར་གི་རྒེད་འོག་དང་གཡུས་སྒོ་ཚུ་ནང་ལུ་ཕར་མི་སེར་ཚུ་གིས་འདི་འབདཝ་མས་ལགས། འདི་བཅའ་ཡི་ཟེར་ཧེ་མ་གི་དང་ཕུ་གི་ཕ་མེས་ཀྱིས་འབད་མི་འདི་ད་ལྟོ་བར་ན་འབད་དེ་མས་ཟེར་བ་གིས་མི་བཏུབ་པས་ལགས། ང་ད་ཅི་གོང་ལུ་ཞུ་བཟུམ་སྦེ། ད་ཁྲེ་ཁྲེ་སྐབས་ན་ཧིང་བཏུབ་མི་དུས་ཅི་མི་བཏུབ་པས། དུས་ཅི་བཏུབ་མི་གིས་སང་ཕོད་མི་བཏུབ་དོ་ལགས། ད་ཨ་ནི་འབདཝ་ད་ད་ཅི་གོང་ལུ་ཞུ་མི་གནམ་གཤིས་འགྱུར་འགྲོས་དང་དེ་གི་འགྱུར་བ་དང་ཏེ་ནད་འབུབ་ཚུ་དང་འདྲ་མིན་སྣ་ཚོགས་ཐོན་འབདཝ་ད་འབྱུང་བ་བཞི་གི་རྐྱེན་ངན་ཨ་ནི་འབདཝ་ད་ཨ་ནི་འབདཝ་ད་མི་སེར་ལུ་ད་ཁྲེ་ཁྲེ་སྦེ་ར་ཐད་ཀར་དུ་ཞབས་ཏོག་ཕུལ་ཏེ་གིས་ཏེ་འཆར་གཞི་དེ་ཞིབ་འཚོལ་དང་བསྟུན་ཏེ་འཆར་གཞི་ལས་སྣ་ཚུ་བརྩམས་བཞག་དགོ་ནི་མས་པ་ལགས། ད་ཨ་ནི་ཚུ་ག་དེ་སྦེ་ར་ཡོད། ད་སོ་ནམ་གྱི་ཐད་ལྷོདཔ་ད་ལུ་ང་བཅས་གནམ་གཤིས་འགྱུར་བ་ལས་བརྟེན་ཏེ་དཔེ་འབད་བ་ཅིན་ན་ཧིང་བཏུབ་མི་དུས་ཅི་མ་བཏུབ་སྦེ་ཨ་ནི་སྦེ་འགྱོཝ་མས་པ་ལགས། ཏེ་སོན་གྱི་ཐད་འབད་རུང་ཨ་ཙི་སོར་སྦེ་ཧའི་བི་རིཌ་ཟེར་སླབ་མས་ལགས། ཏེ་ནད་འབུབ་ཀྱི་ཨ་ཙི་ཨ་ནི་མ་རྐྱབ་མི་འབད་དེ་ལས་གཞན་མི་ལེགས་བཅོས་འདི་ཚུ་འབད་དོ་ལགས། དེ་ལས་གནམ་གཤིས་འགྱུར་བ་ལས་བརྟེན་ཏེ་ད་ང་བཅས་ཀ་ལའི་མེཊ་སི་མཱརཊ་ཨེག་རི་ཀལ་ཅར་སླབ་མས་ལགས། ཏེ་གི་རིན་ཧའུསི་ཟེར་སླབ་མི་ཨིན་གྱི་ཏེ་ཨ་ནི་འདི་ཚུ་ཡང་སྤྲོད་དོ་ཟེར་ཞུ་ནི་ལགས། ལགས། ད་བདག་སྐྱོང་ལགས། ད་ཅི་བདག་སྐྱོང་ལུ་ང་དེ་སྦེ་དྲི་དོ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒེད་འོག་ཚུ་ནང་འགྱོ་འབདཝ་ད་ལུ་ད་ལགཔ་ག་ཏེ་བདག་སྐྱོང་གིས་རྐྱབ་དགོཔ་ཐོནམ་མས་ཟེར་མི་འདི་དེ་སྦེ་ར་ཐོན་དོ་ལགས། ད་ཨ་ནི་འབདཝ་ད་ལུ་ད་ལྟོ་མ་དངུལ་གྱི་ད་ཐད་ཁར་འབདཝ་ད་ལུ་ང་གིས་ཁྲེ་ཁྲེ་སྐབས་ཞུ་དོ་ལགས། ད་མ་རུང་ཁྲི་འཛིན་འོགམ་དང་གོང་འོག་གཉིས་ཀྱི་ཏེ་ཁ་སྐོང་ཡོད་པ། མ་དངུལ་བགོ་བཀྲམ་འབདཝ་ད་ལུ་རྩིས་ལོ་ཨ་རྟག་ར་ད་སྤྱི་འོག་ལྔ་འབད་བ་ཅིན་སྤྱི་འོག་ལྔ་ཆ་ར་འདྲ་མཉམ་བགོ་བཤའ་རྐྱབ་ནི་འདི་ཨ་ཙི་མ་བཏུབ་བཟུམ་སྦེ་ར་མཇལ་དོ་ལགས་ང་གིས་ཏེ། ད་དུས་ཅི་རྩིས་ལོ་ནང་འབད་བ་ཅིན་ད་སྤྱི་འོག་གཅིག་ནང་ལུ་འབད་བ་ཅིན་འདི་ནང་གི་ད་གྲུབ་འབྲས་ཡོན་ཏན་སྤུས་ཚད་ཐོན་ནི་བཟུམ་སྦེ་ལགས། ཏེ་མ་དངུལ་མང་མང་ཉུང་ཉུང་ག་ར་ལུ་འདྲ་མཉམ་སྦེ་བགོ་བཀྲམ་འབད་མི་གིས་ཏེ་ལོ་ཨ་རྟག་ར་དེ་སྦེ་བཞུགས་ཏེ་ཏེ་ད་གྲུབ་འབྲས་འདི་མེདཔ་སྦེ་ད་ནཱ་ལུ་ག་དེ་སྦེ་ཨ་ནི་གསལ་ཅི་ལགས། མ་དངུལ་བགོ་བཀྲམ་གྱི་ཐད་ཁར་ལྷོདཔ་ད་ལུ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ང་བཅས་ཀྱི་སྤྱི་འོག་ལྔ་ཆ་ར་ནང་ལུ་འགྲན་བསྡུར་ཐོབ་དགོ་ཟེར་མི་འདི་ང་བཅས་ཚོགས་པ་ཚུ་གིས་ཞུ་ནི་མེད། ང་བཅས་ཀྱིས་ཨ་ནི་སྦེ་ར་ཨིན་ལགས། ཨ་ནི་འབདཝ་ད་ལུ་ད་ཁག་ད་ཅི་ཞུ་དོ་བཟུམ་སྦེ་ཁག་ཆེ་བ་གལ་ཆེཝ་བདམས་ཟེར་རུང་ཚོགས་པ་ཁོ་ར་ཚུ་གིས་ད་ངེ་གི་ནང་འདི་གནམ་མེད་ས་མེད་ཅིག་མིན་འདུག། ད་ཁྱོད་ཁག་ཆེ་ཁྱོད་ལུ་འབག་ཟེར་བཟུམ་སྦེ་ང་བཅས་ཀྱིས་འདི་ད་ཁག་ག་ཆེ་ཚུ་ལུ་བཏང་དོ་ཟེར་ཞུ་ནི་ལགས། ཨིན་རུང་ད་ལོ་རེ་ཆ་ར་བཏང་མ་བཏུབ་བཟུམ་སྦེ་ནཱ་གིས་ད་ཨ་ནི་སྦེ་གསུངས་པས། ཨིན་དེ་འབད་རུང་ཅིག་རུང་ད་ང་བཅས་ཀྱིས་དམིགས་གཏད་འདི་ག་དེ་སྦེ་བསྐྱེད་དོ་ཟེར་བ་ཅིན་ཡ་ད་དུས་ཅི་གི་ལོ་ནང་ལུ་འབད་བ་ཅིན་ནཱ་ལས་ནཱ་ཚུན་ཚོད་ཀྱི་འབད་མི་འདི་ཨ་ནི་ཅིག་འབད་ནི་ཨིན་ཟེར། ཏེ་སང་ཕོད་འབད་བ་ཅིན་ཨ་ནཱ་ལས་འབད་རུང་བཏུབ་པས་ཟེར་ཨ་ནི་འབད་མི་ད་དུས་ཅི་འདི་གནམ་མེད་ས་མེད་ཨ་ནཱ་ཁག་ཆེ་ཡི་ཟེར་མི་ད་ཨ་ནི་བཟུམ་ཅིག་ནང་འབད་ཞིནམ་ལས་དེ་ལས་ང་བཅས་ཀྱིས་ད་འཆར་གཞི་བརྩམས་པའི་སྒང་ལས་ར་འཆར་གཞི་ནང་ར་ཨ་ནི་སྦེ་བཙུགས་དོ་ལགས། ས་གནས་ཨ་ནཱ་ལས་ཨ་ནི་ཚུན་ཚོད་དཔེ་འབད་བ་ཅིན་ད་ཞིང་ཆུ་གཡུར་བ་བཏོན་ནི་འབད་བ་ཅིན་ཡ་ས་གནས་ཨ་ནཱ་ལས་ཨ་ནཱ་ཚུན་ཚོད་ད་ལྟོ་ཞིང་ཆུ་འདི་གནམ་མེད་ས་མེད་ཁག་ཆེ་སྟེ་ཡོད། ཨ་ནཱ་ལས་དུས་ཅི་འདི་ཨ་ནཱ་ལས་ཨ་ནི་ཚུན་ཚོད་རྐྱངམ་ཅིག་བཏོན་ནི། ཨ་ནི་འབདཝ་ད་ང་ལུ་འདི་མ་དངུལ་ཨ་ནི་ཅིག་རྐྱངམ་ཅིག་གིས་བཏུབ་ཟེར་ཨ་ནི་བཟུམ་སྦེ་ང་བཅས་ཀྱིས་ད་ཨ་ནི་སྦེ་གཙོ་རིམ་སྒྲིག་ཞིནམ་ལས་ཨ་ནི་སྦེ་བཏོན་དོ་ཟེར་ཞུ་ནི། ལགས། ད་ཁྲི་འཛིན་ལགས། ད་གནམ་མེད་ས་མེད་དུས་ཚོད་མིན་འདུག་ལགས། མཇུག་ཅིག་ད་ས་གནས་མཐའ་ཟུར་ཟེར་མིན་འདུག། ཁྲོམ་ཁ་ཟེར་མིན་འདུག། ད་ང་བཅས་ར་གི་མི་སྡེ་དང་འབྲེལ་བའི་གི་ད་སྟབས་བདེ་མ་བདེཝ་དེ་ལེ་ཤ་ཅིག་ར་ཐོནམ་མས་སྨོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཅིག་ག་དེ་སྦེ་གོ་དོ་ཟེར་བ་ཅིན་དམངས་མི་དང་ཚོགས་པ་ཚུ་གིས་འདི་གཙོ་བོ་ཅིག་ ཏེ་དེ་ནང་ལུ་རྩོད་རྙོག་སེལ་ནི་ཟེར་ནང་ཁང་ནང་འགྲིག་གི་ཕྱག་ལཱ་འདི་མ་བཏུབ་བཏུབ་སྦེ་ར་ཏེ་གཡུས་སྒོ་དང་སྤྱི་འོག་ཚུ་ནང་ལས་ཕར་གནང་དོ་ཟེར་དེ་སྦེ་ར་གོ་དོ་ལགས། ཏེ་ནཱ་ཡར་ལང་རྒེད་འོག་ནང་ལུ་འབད་རུང་ཏེ་མི་སྡེ་དང་འབྲེལ་བའི་གི་དཀའ་ངལ་སོ་ཤལ་པོརོབ་ལེམ་ཚུ་ད་དེ་ནང་ལུ་ག་དེ་སྦེ་ར་ཐོན་དོ་ག་ཟེར་དེ་རྩོད་རྙོག་སེལཝ་ད་ལུ་མི་སེར་ཚུ་གི་ཡིད་ཆེས་འདི་ཚུ་ག་དེ་སྦེ་བསྐྱེདཔ་མས་ག་ཟེར་མི་ཅིག་ལགས། ཧེ་མ་དང་ཕྱདཔ་ད་འདི་ད་རྩོད་རྙོག་ཟེར་ད་ང་བཅས་ར་འབྲུག་རྒྱལ་ཁབ་ནང་འདི་ཏེ་ཁྲིམས་ཡང་ཏེ་མ་བཏུབ་བཏུབ་རུང་སྙིང་རྗེ་གོང་མ་འདི་ཚུ་གིས་ཁྲིམས་མ་བཏུབ་བཏུབ་བརྩམ་ནི་འདི་གིས་ཏེ་སྔོན་མ་ང་བཅས་ར་འབྲུག་རྒྱལ་ཁབ་ནང་ལུ་དེ་བཟུམ་སྦེ་སྟབས་མ་བདེཝ་གནམ་མེད་ས་མེད་ཐོན་མི་འདི་ཡང་གཙོ་བོ་ར་ང་བཅས་ར་མི་སེར་འདི་ཚུ་ད་ཅི་གོང་ལས་ཞུ་ང་བཅས་ར་ཆོས་ཡོན་ཏན་འདི་མེད། ཏེ་ཨ་ཙི་མནོ་བསམ་བཏང་ཐངས་ལས་བཅད་རུང་ཏེ་ཨ་ཙི་ཅིག་ཧ་མ་གོ་བར་འབད་ནི་འདི་གིས་ཏེ་དེ་བཟུམ་ད་རྒེད་འོག་ནང་ལུ་ད་ཉིན་རིམ་ཅིག་མེན་པར་ང་བཅས་ར་རྩོད་རྙོག་སེལ་དགོ་པས། ཏེ་རྒེད་འོག་ནང་ལུ་བྱ་སྟབས་མ་བདེཝ་གནམ་མེད་ས་མེད་ཐོན་དོ་ཨིན་མས་ལགས། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་མི་སེར་འདི་ཚུ་ཡང་ད་ཧེ་མ་དང་ཕྱདཔ་ད་ལུ་ཏེ་གནམ་མེད་ས་མེད་ཧ་གོ། དེའི་ཐོག་ཁར་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྲིམས་ཡང་ཏེ་མ་བཏུབ་བཏུབ་ཏེ་སྒྲིང་སྒྲིང་ལེགས་ཤོམ་ཨིན་ནི་འདི་གིས་ཏེ་ཧེ་མ་དང་ཕྱདཔ་ད་འདི་ང་བཅས་ར་ད་རྩོད་རྙོག་ཟེར་རུང་ཏེ་རྒེད་འོག་ནང་ལུ་ཏེ་མར་བབས་སོང་སྟེ་ཡོད་ཟེར་ཞུ་ནི་ལགས། ད་ཧེ་མ་ང་ར་ཏེ་འགོ་ཐོག་དང་པ་ང་བཅས་ར་ནཱ་2016ལུ་ནཱ་ས་གནས་གཞུང་ནང་བཙག་འཐུ་གྲུབ་སྦེ་ཕྱག་ཞུ་བའི་ནང་དུ་ལུ་ཏེ་གནམ་མེད་ས་མེད་ཐོན་ལགས། ཏེ་ད་རེས་ནངས་པ་འབདཝ་ད་ལུ་ད་ཧེ་མ་དང་ཕྱདཔ་ད་ལུ་ད་མ་པ་མང་ཆེ་བ་ཅིག་ང་བཅས་ར་གཡུས་སྒོ་སྤྱི་འོག་ནང་ལས་ཕར་འབད་བ་ཅིན་ང་བཅས་ར་ཚོགས་པ་འདི་ཚུ་གིས་ཁོང་གིས་ད་མ་པ་ང་བཅས་ར་སྦྱོང་བརྡར་འདི་ག་ར་ཏེ་ག་ཁོང་ར་གི་རྩ་ཕན་འདི་ཚུ་གི་ཁེ་དབང་ཨིན་འདི་གིས་ཏེ་ཚོགས་པ་འདི་ཚུ་སེལ་ཏེ་འོང་པས་ལགས། ཏེ་རེ་རེ་གཉིས་གཉིས་མ་གཏོགས་ཏེ་ང་བཅས་ར་ཧེ་མ་བཟུམ་སྦེ་ཏེ་ད་ཐོན་ནི་མིན་ནུག་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་ཏེ་ད་ཕྲང་སྟེ་ར་ཞུ་དགོ་པས། ང་བཅས་ས་གནས་གཞུང་ནང་ལུ་ཕྱག་ཞུ་མི་འདི་ཚུ་ཡང་ཏེ་རྩོད་རྙོག་འདི་ཚུ་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ཏེ་ང་བཅས་ར་གིས་ཏེ་ཧེ་མ་སྦྱོང་བརྡར་ཅིག་མེད་འབདཝ་ད་ལུ་ཏེ་ང་བཅས་ས་གནས་གཞུང་ནང་ཕྱག་ཞུ་མི་འདི་ཚུ་ཡང་ཏེ་གདོང་ལེན་སྦོམ་སྦེ་བྱུང་ཡི་ཟེར་ཞུ་ནི་ལགས། ད་དེའི་ཤུལ་ལས་ད་ང་བཅས་ར་ས་གནས་གཞུང་གི་ཁ་ཐུག་ལས་ང་བཅས་ར་ཏེ་རྩོད་རྙོག་སེལ་མི་འདི་ཚུ་ངེས་པར་དུ་ང་བཅས་ར་སྦྱོང་བརྡར་འདི་དགོ་པས་ཟེར་ང་བཅས་ས་གནས་གཞུང་ནང་ལུ་ཕྱག་ཞུ་མི་འདི་ཚུ་ས་གནས་མོང་སྒར་ལུ་སྦེ་ནང་ང་ནང་འགྲིག་གི་ཏེ་སྦྱོང་བརྡར་གནང་འབདཝ་ད་ལུ་འདི་གིས་ང་བཅས་ཀྱི་ད་གནག་དུང་ནང་ལུ་ཏེ་ང་བཅས་ར་མེ་ཅིག་བཏབ་ད་ལུ་ང་བཅས་ར་མུན་པ་སེལ་དོ་བཟུམ་སྦེ་ང་བཅས་ས་གནས་གཞུང་ནང་ཕྱག་ཞུ་མི་འདི་ཚུ་དེ་གིས་གནམ་མེད་ས་མེད་ཁེ་ཕན་བྱུང་ཡི་ཟེར་ཞུ་ནི་ལགས། དེ་གིས་ད་ང་བཅས་ར་སྔོན་མ་བཟུམ་དུ་བྱུང་དོ་བཟུམ་སྦེ་ང་བཅས་སྟབས་མ་བདེཝ་འདི་ཚུ་སེལཝ་ད་ལུ་ཏེ་དཀའ་ངལ་ཡང་གནམ་མེད་ས་མེད་ཅིག་མ་བྱུང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་གོང་ལས་ཞུ་དོ་བཟུམ་མ་པ་རྒེད་འོག་ནང་ལུ་ཧེ་མ་དང་ཕྱདཔ་ད་ལུ་ཨེམ་ཅིག་ཏེ་སོ་ཤལ་པོརོབ་ལེམ་འདི་ད་ཐོན་ནི་མིན་འདུག། དང་པ་དུ་ང་བཅས་ར་མི་སེར་འདི་ཚུ་ཡང་ཏེ་མནོ་བསམ་བསམ་ཅིག་ལས་འབད་རུང་ཏེ་ཨ་ཙི་མནོ་བསམ་བཏང་ནི་ད་ཡར་རྒྱས་འགྱོ་ཡར་རྒྱས་འགྱོ་ཡི་ག་འབད་ནི་འདི་གིས་མ་པ་རེ་རེ་གཉིས་གཉིས་ཐོན་མས། དེ་འབདཝ་ད་ལུ་སྔོན་མ་དང་ཕྱདཔ་ད་འདི་ཏེ་མང་ཆེ་བ་ཅིག་ཏེ་མང་ཆེ་བ་ཅིག་མར་བབས་འགྱོ་ནུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ཨ་ནི་བཟུམ་ནཱ་གི་གསུང་ཐངས་ལྟར་འབད་བ་ཅིན་ཏེ་ནཱ་ཡར་ལང་གི་ཏེ་མི་སྡེ་ནང་ལུ་ཞི་བདེ་འདི་ཡོད་པའི་གི་ཏེ་བརྡ་མཚོན་དེ་སྦེ་སྟོནམ་ཨིན་མས་ཟེར་ཞུ་ནི་ལགས། ལགས་ཁྲི་འཛིན་ད་ང་རའི་ཁ་ཐུག་ལས་མཇུག་ར་ད་དྲི་བ་ཟེར་རུང་མེད། ཏེ་ང་ར་གི་དྲི་བ་ནང་མ་ཚུད་དེ་ར་འབད་རུང་ཡང་ན་སྤྱིར་བཏང་ཁྱོད་ར་གིས་ལྷག་ལུས་ཏེ་ཡར་ལང་རྒེད་འོག་གི་སྐོར་ལས་ཞུ་ནི་ཅིག་ཨིན་རུང་ལགས། ད་ང་རའི་ཁ་ཐུག་ལས་འབད་རུང་ཏེ་ཞུ་ནི་ཞུ་མི་ཡོད་མི་འདི་ཚུ་ག་ར་ཧིང་སངས་ས་སྦེ་ར་ཞུ་དོ་བཟུམ་ཅིག་ར་ཨིན་ཟེར་ཞུ་ནི། ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་ལྷག་བསམ་རྣམ་དག་གི་ཐོག་ལས་ཏེ་ང་བཅས་ང་ར་གི་ཚོགས་པ་ལྔ་དེ་བཟུམ་སྦེ་ཚོགས་སྡེ་གི་འཐུས་མི་ག་ར་གིས་ཏེ་མཉམ་རུབ་ཀྱི་ཐོག་ལས་སྦེ་ལེགས་ཤོམ་སྦེ་ར་ཕྱག་ཞུ་ཡི་ཟེར་ཞུ་ནི། ད་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཡར་ལང་རྒེད་འོག་ནང་ལུ་གཞུང་གིས་མ་དངུལ་བགོ་བཀྲམ་གནང་མི་འདི་ཏེ་ང་ར་གི་སེམས་ཁ་ལས་ཨིན། ཏེ་མ་དངུལ་འདི་ཚུ་ཡང་ཏེ་ང་ར་གི་མི་སེར་འདི་ཚུ་གི་ལག་པར་ར་ཚུད་དེ་ཡོད་ཟེར་ཞུ་ནི། ཏེ་ཕྱག་ལཱ་ཡང་ང་བཅས་མི་སེར་འདི་ཚུ་གིས་གནང་ཡི། མ་དངུལ་འདི་ཚུ་ཡང་ཁོ་ར་གིས་ལེན། ཏེ་གྲུབ་འབྲས་ཡང་ཁོ་ར་གི་གཡུས་སྒོ་ནང་ལུ་ཐོན་འབདཝ་ད་ལུ་ཏེ་ང་ར་འདི་གནམ་མེད་ས་མེད་ཞུ་དགོཔ་མེད་ཟེར་ཞུ་ནི། ཏེ་ད་ལས་ཕར་ཡང་ང་བཅས་ཀྱིས་ཏེ་ང་བཅས་འཆར་ལོ་2021དང་22དང་23གྱི་འཆར་དངུལ་འདི་ལྷོད་དེ་ཡོད་ཟེར་ཞུ་ནི། ཨ་ནི་བགོ་བཀྲམ་ཡང་ང་བཅས་ཀྱིས་དྭངས་གསལ་གྱི་ཐོག་ལས་སྦེ་ད་རིས་ང་བཅས་ཀྱིས་བགོ་བཀྲམ་འབད་ནི་བགོ་བཀྲམ་མཛད་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་རོགས་ཁྲི་འཛིན་ཁ་ཐུག་ལས་མ་བཏུབ་བཏུབ་སྦེ་ར་ཞུ་གནང་སྟེ་ད་ཨ་ནི་དང་གཅིག་ཁར་ལུ་ཏེ་ང་བཅས་ཀྱི་ནཱ་བཀྲིས་གཡང་རྩེ་རྫོང་ཁག་ཡར་ལང་རྒེད་འོག་གི་རྒེད་འོག་གོང་འཕེལ་གྱི་ཏེ་བསྐྱར་ཞིབ་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི། དེ་དང་གཅིག་ཁར་ལུ་ཏེ་ད་རིས་ནཱ་ཁྲི་འཛིན་གོང་འོག་གཉིས་བདག་སྐྱོང་སོ་ནམ་སྒོ་ནོར་དེ་བཟུམ་སྦེ་ར་ད་ཚོགས་པ་དེ་ཚུ་ནཱ་བྱོན་གནང་མི་ལུ་ཏེ་ང་བཅས་ཀྱི་ལས་རིམ་ནང་གྲལ་ཁར་གཏོགས་གནང་མི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས།